དཔལ་ལྡན་བླ་མ་དམ་པ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ། མཆོད་དོ་སྐྱབས་སུ་མཆིའོ། བྱིན་གྱིས་བརླབ་པར་མཛད་དུ་གསོལ། ད་ནཱ་ལས་མར་སྐྱབས་རྗེ་ཁྲི་རབས་70པ་རྡོ་རྗེ་འཆང་དབང་ངག་དབང་འཇིགས་མེད་ཆོས་གྲགས་ཀྱིས་ཆོས་དང་ཆོས་མིན་བར་གྱི་ལམ་སྟོན་དབྱིངས་ཀྱི་མུན་སེལ་ཟེར་མི་འདི་ཏེ་ནཱ་ལས་མར་བཤད་པའི་གི་སྐབས་སུ་ཏེ་ད་ད་རིས་འབད་བ་ཅིན་ཁ་ཙ་ཤོ་ལོ་ཀ་བདུན་ཡར་སོ་ཡི་ལགས། ད་ད་རིས་ཤོ་ལོ་ཀ་བརྒྱད་པ་ལས་མར་འབད་ཨིན། ད་ཨ་ནི་འབདཝ་ད་ཤོ་ལོ་ཀ་ཏེ་115འདུག། ད་ཧ་ལམ་ཅིག་དགོ་ནི་ཨིན་པས། ཏེ་ལྷག་པར་དུ་ད་རེས་ང་གིས་བཤད་མི་འདི་ཏེ་ང་བཅས་ར་ཡི་གུ་ལྷག་མ་ཚུགས་མི། དེ་ལས་ད་སྐྱབས་རྗེ་ལུ་དད་པ་ཡོད་དེ་འབད་ས་ཅིག་རུང་ཏེ་སྐྱབས་རྗེ་གིས་ཏེ་ད་ག་ར་ཕྱག་བྲིས་གནང་སྦེ་བཞགཔ་ད་ལུ་ཏེ་དེ་ཚུ་དང་པ་ཅིག་གིས་ལྷག་མ་ཚུགས། ཏེ་ལ་ལུ་ཅིག་ལྷག་ཚུགས་ཏེ་འབད་ས་ཅིག་རུང་ཏེ་དེ་གི་གོ་བ་ཏེ་ད་མ་གོ་བར་འབད་མི་ཚུ་གི་ཆེད་དུ་ལུ་ཨིན། ཏེ་ང་བཅས་ར་དཔེ་ཆ་ལྟ་མི་ཏེ་གོ་བ་གོ་མི་འདི་ཚུ་འདི་ཏེ་ང་བཅས་བ་ལྷག་པས། ཏེ་རུང་ཁོང་ར་གིས་མཁྱེན་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་དམིགས་བསལ་སྦེ་ཞུ་དགོཔ་མིན་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ཁ་ཙ་གི་འཕྲོ་མཐུད་དེ་མར་ཞུ་བ་ཅིན། ཤ་ཡི་ནང་ན་དངོས་ཤ་སྡིག་པ་ཆེ། དེ་ནི་ཆེད་དུ་དམིགས་པའི་ཤ་ལ་ཟེར། སྔར་དུས་གང་བྱུང་དངོས་ཤར་མ་ངེས་ཀྱང་། ད་ནི་དངོས་ཤ་ཡིན་ལ་ཐེ་ཚོམ་མེད། ད་ཤོ་ལོ་ཀ་བརྒྱད་པ་ད་ཨ་ནི་མས་ལགས། ད་ཤ་ལུ་ཡང་ལེ་ཤ་འདུག་པ། རྣམ་པ་མ་འདྲཝ། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་དངོས་ཤ་ཟེར། ད་ཤ་ཡི་གི་ནང་ལས་དངོས་ཤ་ཟེར་མི་འདི་སྡིག་པ་ཆེ་ཟེར་མི། དངོས་ཤ་ཟེར་བ་ཅིན་ཨ་ནི་གི་ཆེད་དུ་ལུ་དམིགས་ཏེ་གིས་སྦེ་བསད་མི་འདི་ལུ་སླབ་ཨིན། ད་དཔེར་ན་ང་བཅས་ར་དང་ཕུ་ཏེ་ད་དཔེར་ན་གཉེན་བྱ་བ་ཅིན་གཉེན་གྱི་ཆེད་དུ་དམིགས་ཏེ་གིས་སྦེ་ཤ་བསད་ནི། དགའ་སྟོན་འབད་བ་ཅིན་དགའ་སྟོན་གྱི་ཆེད་དུ་ལུ་ཨིན་ཟེར་ཏེ་ཕགཔ་གླང་བྱ་འདི་ཚུ་བསད་ནི། ད་དེ་བཟུམ་སྦེ་དང་ཕུ་ར་འབད་བ་ཅིན་ཏེ་ང་བཅས་ར་ད་ཨ་ནི་སྐུ་མཆོད་འདི་ཚུ་བཟུང་སྟེ་འབད་ས་ཅིག་རུང་སྐུ་མཆོད་ཀྱི་རྩ་བོ་འབད་མི་འདི་ཚུ་ཏེ་གླང་ཅིག་བསད་དགོ་ལོ་ཕགཔ་ཅིག་བསད་དགོ་ལོ་ཟེར་ཨ་ནི་བཟུམ་ལོ་རྒྱུས་ལེ་ཤ་འདུག་ལགས། ད་དེ་ཅིག་ག་ཅི་སྨོ་ཟེར་བ་ཅིན་ཏེ་དང་ཕུ་ད་རེས་བཟུམ་སྦེ་ཏེ་ང་བཅས་ར་ཏེ་ཉོ་ས་བཅའ་ས་གནམ་མེད་ས་མེད་ག་ཏེ་མེད། དེ་ལས་ཏེ་ད་དང་ཕུ་ལས་ར་ང་བཅས་ནཱ་ཏེ་ད་རྒྱལ་ཁབ་འདི་ཏེ་ཡར་བོད་ཀྱི་རྒྱལ་ཁབ་ཏེ་བྱང་དང་གཅིག་ཁར་ཐག་ཉེ། ཏེ་ཆོས་ཀྱི་འབྲེལ་བ་འདི་ཚུ་ཡང་ག་ཡར་དང་གཅིག་ཁར་འབད། ད་ཨ་ནི་འབདཝ་ད་ལུ་ཏེ་ཡར་གྱི་ལུགས་སྲོལ་འདི་ཧ་ལམ་ཅིག་ནཱ་དར་ཏེ་འོང་ནུག་པ། ད་ཨ་ནི་སྦེ་འབདཝ་ད་ལུ་ཏེ་དང་ཕུ་འབད་བ་ཅིན་ཏེ་ཧ་ལམ་ག་ཅི་ར་འབད་རུང་ཏེ་ད་ཤ་འདི་ཚུ་ཏེ་བཏང་དགོ་པ་ཅིན་ད་རེས་ནངས་པ་བཟུམ་སྦེ་ཉོ་ཆོག་ཆོག་མིན་ནུག། ཏེ་ཨིན་ཅི་མིན་ཅི་ང་བཅས་ར་ལོ་གཅིག་གི་ལོ་མཆོད་བཏང་ནི་གི་ཏེ་ད་ཕགཔ་གསོ་དགོ། ཏེ་དང་ཕུ་ད་ང་བཅས་སྤ་རོ་ལུང་པ་བཟུམ་ཅིག་འབད་བ་ཅིན་ཏེ་མང་ཆེ་བ་གིས་ཕགཔ་གཉིས་གཉིས་བསདཔ་ཨིན་མས། དགུན་ཏེ་ལོ་འབག་དང་ལོ་མཆོད་ཀྱི་ཕགཔ་ཟེར་གཅིག་བསད། ཏེ་བྱ་ལྕང་ལ་གི་ཁ་ཐུག་གཅིག་བསདཔ་ཨིན་མས། མི་ཕྱུགཔོ་འདི་ཚུ་གིས། ད་ཨ་ནི་སྦེ་འབདཝ་མས་ལགས། ད་ཉུང་མཐའ་ཡང་ཏེ་ག་ནི་མེད་མི་ཅིག་གིས་ཏེ་དགུན་ཏེ་ལོ་འབག་ཏེ་ང་བཅས་ར་མར་དཔག་མེད་ཀྱི་ཁ་ཐུག་ལུ་མར་འབད་བ་ཅིན་དེ་ལས་ག་ཅི་ལོ་བྱང་བ་སྐམ་ཉ་རུ་ཟེར། ཏེ་ཡར་དཔའ་རྟུལ་གྱི་ཁ་ཐུག་དང་ཧཱ་གི་ཁ་ཐུག་འབད་བ་ཅིན་ཏེ་ང་བཅས་ར་ཧཱ་སྤ་རོ་པའི་གི་ལོ་འབག་ཟེར། ཏེ་ད་ཤར་ལས་ཕར་འབད་བ་ཅིན་ཏེ་ཤར་དང་ཝང་གི་ཉི་ལོ་ཨིན་མས་སྨོ། ད་ཨ་ནི་གི་སྐབས་འདི་ཚུ་ལུ་ཏེ་ཡུདཔ་ཅིག་ཏེ་ཕགཔ་ཏེ་ཨིན་ཅི་མིན་ཅི་ཏེ་ད་བསད་དགོཔ་བཟུམ་ཅིག་སྦེ་ཡར་སོ་ནུག་པ། ད་ཨ་ནི་སྦེ་འབདཝ་ད་ལུ་ད་དེ་ཚུ་དང་ཕུ་གི་ལོ་རྒྱུས་ཨིན་མས། ད་ང་བཅས་ར་ད་རེས་ནངས་པ་བཟུམ་ཅིག་འབད་བ་ཅིན་ད་དེ་གི་རྒྱུན་འདི་འདི་ཆད་སོ་ནུག། ད་རང་གི་ཁྱིམ་ནང་ལུ་ཕགཔ་གསོ་ནི་ད་དེ་ཚུ་འདི་མིན་ནུག། ཨིན་རུང་ཡང་ད་དེ་བ་ངམ་སྦེ་ཏེ་བ་ཛར་ལས་ཤ་ད་ལྟོ་དགོ་པ་ཅིན་ད་ལྟོ་ཐོབ་པས་སྨོ། ད་ཨ་ནི་སྦེ་འབདཝ་ད་ལུ་ད་ཤ་ཡི་གི་ནང་ན་ལས་ཏེ་ང་བཅས་ར་དངོས་ཤ་ཟེར་མི་འདི་སྡིག་པ་ཆེ་ཟེར། ད་དེ་དངོས་ཤ་ཟེར་མི་འདི་ག་དེམ་ཅིག་ལུ་སླབ་སྨོ་ཟེར་བ་ཅིན་ཆེད་དུ་མངགས་ཏེ་གིས་སྦེ་ཨ་ནི་གི་དོན་དག་ལུ་ཨིན་ཟེར་བསད་མི་འདི། ད་ཨ་ནི་ཨིན་ཟེར་མས། དེ་ནི་ཆེད་དུ་དམིགས་པའི་ཤ་ལ་ཟེར་ཟེར། ཏེ་ད་ཨ་ནི་གི་དོན་དག་ལུ་ཨིན་ཟེར་ང་བཅས་ར་ཕགཔ་འབད་རུང་དེ་སྦེ་གསོ། གླང་འབད་རུང་དེ་ལས་ཤ་ཨ་ནི་སྦེ་བཙུགས་ཏེ་གིས་སྦེ་ཏེ་ད་ཡང་ན་སྐུ་མཆོད་ཀྱི་དོན་དག་ལུ་ཨིན། ཡང་ན་ང་ཆོ་ག་བཏང་ནི་གི་དོན་དག་ལུ་ཨིན། ཡང་ན་ང་གཉེན་རྐྱབ་ནི་གི་དོན་དག་ལུ་ཨིན་ཟེར་ཨ་ནི་སྦེ་བཙུགས་མི་འདི་ཚུ་ལུ་ཏེ་དངོས་ཤ་ཟེར་སླབ་ཨིན་ཟེར། ད་སྔར་དུས་གང་བྱུང་དངོས་ཤ་མ་ངེས་ཀྱང་། ད་ནི་དངོས་ཤ་ཡིན་ལ་ཐེ་ཚོམ་མེད་ཟེར། ཧེ་མ་བཟུམ་ཅིག་འབད་བ་ཅིན་ཏེ་ད་དངོས་ཤ་ཨིན་པའི་གི་ཏེ་ད་ངེས་པ་ག་ནི་ཡང་མེད་ཟེར་མས་པ། ད་ཨ་ནི་ང་བཅས་ར་ནོར་སྦོམ་རི་ཤི་ཤིཝ་ད་ཨ་ནི་འདི་ཚུ་གི་ཤ་འདི་ཚུ་འབད་བ་ཅིན་སྦེ། ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ད་དངོས་ཤ་ཨིན་མས་པ་ཟེར་ཆ་མཉམ་བསད་ནི་གི་དོན་དག་ལུ་ཕགཔ་གི་ཕགམ་བཙུགས་རུང་བཙུགས། ནོར་གྱི་ཕགམ་བཙུགས་རུང་བཙུགས། དེ་བསད་ནི་གི་དོན་དག་ལུ་གསོཝ་ཨིན་པས་པ། ཏེ་བྱ་ཡི་ཕགམ་བཙུགས་རུང་སྨོ་ཤིག། ད་ཨ་ནི་འབད་ནི་འདི་ཨ་ནི་འདི་ཚུ་ཏེ་ཆེད་དུ་གིས་སྦེ་བསད་ནི་གི་དོན་དག་ལུ་ཏེ་མི་གིས་ཟ་ནི་གི་དོན་དག་ལུ་ཏེ་གསོ་བཞག་བཞག་པའི་གི་སེམས་ཅན་འབདཝ་ད་ལུ་ཨ་ནི་ཚུ་ཆ་མཉམ་ར་དངོས་ཤ་ཨིན་ཟེར། དེ་འབད་ནི་འདི་གིས་ཏེ་དངོས་ཤ་འདི་སྡིག་པ་ཆེ་ཟེར་མས། ད་མཆོད་རྫས་ལྟ་ཅི་ཁྱིམ་པའི་ཚོགས་ཡིན་ཀྱང་། དེ་ལ་སྙིང་ནས་འཛེམ་ན་ཤིན་ཏུ་ལེགས་ཟེར་མས། དེ་མིན་གསོད་མཁན་རྣམས་དང་ཁྱད་མེད་པ། ཟ་མཁན་རྣམས་ཀྱང་སྡིག་པའི་འདམ་ལ་ཚུད་ཟེར། ང་བཅས་ར་ད་ཨ་ནཱ་ལུ་ད་ག་དེ་སྦེ་གོ་བ་ལེན་དགོཔ་འདུག་ཟེར་བ་ཅིན་ད་ཆོས་འབད་མི་ཨིན་ཟེར་མི་འདི་ཚུ་འདི་ད་ལོ་རྒྱུས་ལ་མ་གོ་ཟེར་མས། ཆོས་འབད་མི་མེན་པར་ང་བཅས་ར་འཇིག་རྟེན་ཁྱིམ་པའི་གི་མི་འཇིག་རྟེན་མི་རྣམས་ཨིན་ཏེ་འབད་དེ་འབད་ས་ཅིག་རུང་ར་ཏེ་ཨ་ནི་བསྔོ་བཤགས་ཟེར་མི་འདི་ཏེ་ཆེད་དུ་ཏེ་རང་གི་ཆེད་དུ་ལུ་མི་འདི་གིས་སྦེ་ཏེ་སྲོག་འདི་གིས་སྦེ་བསད་མི་འདི་ཚུ་ཏེ་ད་ཨ་ནི་མ་པ་ལས་འབད་ནི་མི་འོང་ཟེར། ག་དེ་དྲག་དྲག་འཛེམ་དགོ་ཟེར་མས་པ་ཏེ། དེ་ལ་སྙིང་ནས་འཛེམ་ན་ཤིན་ཏུ་ལེགས་ཟེར། ཏེ་གནམ་མེད་ས་མེད་ལེགས་ཤོམ་ཨིན་ཟེར། ད་དེ་མེན་པ་ཅིན་ད་ང་བཅས་ཀྱིས་སྲོག་བཞག་པའི་སྐབས་སུ་ལུ་ཏེ་དང་ཕུ་བཟུམ་ཅིག་འབད་བ་ཅིན་ཕགཔ་སྲོག་བཞག་རུང་ཕགཔ་བསད་མི་གཞན་འཚོལ་དགོ་པ། གླང་སྲོག་བཞག་རུང་གླང་བསད་མི་གཞན་འཚོལ་དགོ། ད་ཨ་ནི་སྦེ་འབདཝ་ད་ལུ་ཏེ་ཤ་བསད་མི་འདི་དང་ཟ་མི་འདི་སྡིག་པ་ཅོག་ར་འཐདཔ་སྦེ་ཕོགཔ་ཨིན་ཟེར་མས། དེ་མིན་གསོད་མཁན་རྣམས་དང་ཁྱད་མེད་པ། ཟ་མཁན་རྣམས་ཀྱང་སྡིག་པའི་འདམ་ལ་ཚུད་ཟེར། སྡིག་པ་འདྲ་འདྲ་ར་ཕོག་སྟེ་གི་སྦེ་ཐོན་འོང་ཟེར། བསད་མི་གིས་བསད། ཟ་མི་གིས་ཟ། ཤ་ཟ་མི་མེད་པ་ཅིན་བསད་མི་གིས་མི་བསད། ད་དེ་ང་བཅས་ར་ཏེ་བྱ་སྒོང་རྡོག་ལས་བྱུངམ་སྨོ་སྒོང་རྡོག་བྱ་ལས་བྱུངམ་སྨོ་ཟེར་སླབ་དོ་བཟུམ་སྦེ་རྟེན་འབྲེལ་གྱི་ཆོས་ཨིན་མས་པ། ཏེ་ཤ་ཟ་མི་མེད་པ་ཅིན་བསད་མི་གིས་མི་བསད། ད་བསད་མི་མེདཔ་འདྲཝ་ཅིག་འབད་བ་ཅིན་ཟ་མི་གིས་ཟ་དགོ་ན་རུང་ཟ་ནི་མེད། ད་ཨ་ནི་ཕན་ཚུན་གཅིག་གཅིག་ལུ་ལྟོས་ཏེ་འགྱོཝ་ད་ལུ་ད་ཨ་ནི་འབདཝ་ད་ལུ་གཉིས་ཆ་ར་སྡིག་པ་འདྲ་འདྲ་ཕོགཔ་ཨིན་ཟེར་ཨིན་མས། ཨ་ནི་སྦེ་མས། ད་ཨ་ནི་སྦེ་འབད་སྒང་ལས་ད་དེ་ལས་ད་སྡིག་པ་ཆུ་ཡི་རྒྱུན་བཞིན་མ་ཆད་པ་ཟེར། ད་ཨ་ནི་སྦེ་ཤ་བསད་ཅི་བསད་ཅི་ནཱ་ལས་ཕར་ཟ་ཨ་ནི་སྦེ་འགྱོ་སྒང་ལས་ཏེ་ཕྱི་རབས་བུ་རྒྱུད་རྣམས་ལ་སྤེལ་བ་ན། ནམ་ཡང་ཐར་མེད་ཁོ་ཡི་གཏིང་རྡོ་ཞིག། བྱས་པ་ནུས་སམ་རང་གིས་རང་ལ་དྲིས་ཟེར། དེ་ལས་རང་གིས་སྦེ་རང་གི་བུ་གཞི་ལུ་ཡང་ཏེ་ད་ཤ་འདི་ཚུ་ཟ་ནི་ཏེ་ཤ་བསད་ནི་གི་ལས་རིམ་འདི་ཚུ་དེ་བཟུམ་སྦེ་ད་ཨ་ནི་སྦེ་སྟོན་ཏེ་གི་འགྱོཝ་འདྲཝ་ཅིག་འབད་བ་ཅིན་སྡིག་པ་འདི་ཕ་ལས་བུ་བུ་ལས་ཚ་སྦེ་ད་ཨ་ནི་སྦེ་འགྱོ་སྟེ་སྡོད་འོང་ཟེར་མས། ཆུ་ཡི་རྒྱུན་བཟུམ་སྦེ་མ་ཆད་པ་སྦེ། ད་ཨ་ནི་སྦེ་འབདཝ་ད་ལུ་ཏེ་རང་གིས་རང་གི་བུ་གཞི་ལུ་སྤེལ། བུ་གཞི་འདི་གིས་དེ་གི་བུ་གཞི་ལུ་སྤེལ་ཏེ་འགྱོ་བའི་སྒང་ལས་ཕྱི་རབས་བུ་རྒྱུད་རྣམས་ལ་སྤེལ་བ་ན། ནམ་ཡང་ཐར་མེད་ཁོ་ཡི་གཏིང་རྡོ་ཞིག་ཟེར། ད་ཨ་ནི་འཁོར་བ་ལས་མ་པ་ལས་ཐར་ས་མེད་པའི་གི་ད་དཔེར་ན་ལུ་མར་ཆུ་ཡི་གཤམ་མ་ཡོད་པའི་གི་རྡོ་བཟུམ་སྦེ་ཏེ་གཏིང་རྡོ་སྦེ་འགྱོ་ནི་ཉེན་ཁ་འདུག་ཟེར་མས། ད་ཨ་ནི་སྦེ་འབདཝ་ད་ལུ་བྱས་པ་ནུས་སམ་རང་གིས་རང་ལ་དྲིས་སོ། ཝའི་ང་གིས་མི་ལུས་རིན་པོ་ཆེ་ཐོབ། དམ་པའི་གི་ཆོས་དང་མཇལ། ད་ཨ་ནི་སྦེ་འབད་བའི་མཐའ་མ་ལུ་ཨ་ནི་བཟུམ་མའི་གི་ལས་ངན་བསགས་ཏེ་གི་ཏེ་ང་གིས་ང་ར་ལུ་དེ་བཟུམ་འབདཝ། ཏེ་ད་རང་གི་ཤ་ཟ་ས་འདི་རང་ལུ་ཤ་ཟ་ཤུལ་འདི་རང་འབད་དེ་འབདཝ་སྨོ། ད་སྒོ་བརྒྱ་ཡི་ནང་ནས་རང་སྒོ་གཅིག་ཟེར་ཡང་ང་ར་གོང་དུ་གསུངས་དོ་བཟུམ་སྦེ་ཨིན་པས། ད་ཨ་ནི་འབདཝ་ད་ལུ་རང་གིས་རང་ལུ་དྲི་བ་ཅིག་བཀོད་ད་ཟེར་མས། ད་ང་གིས་ད་རེས་ཤ་ཁྲག་གི་ད་ལོངས་སྤྱོད་ང་ར་གིས་མི་དོ་ང་རའི་བུ་གཞི་འདི་ཚུ་ལུ་ད་དེ་བཟུམ་གྱི་ཏེ་འབད་དགོ་མི་བཅའ་དགོཔ་འདི་ཚུ་སླབ། ད་དེ་གིས་སྦེ་དེའི་བུ་གཞི་འདི་ཚུ་ལུ་སྤེལ་ཏེ་འགྱོ་བ་ལས་ཨ་ནི་སྡིག་པ་འདི་རྒྱུན་མ་ཆད་པར་འགྱོ་ནི་མས་པ། ད་ཨ་ནི་མ་ཆད་པར་འགྱོཝ་ད་ལུ་ཏེ་དེ་དེ་སྦེ་འབད་ཚུགས་ནི་ཨིན་མས་ཟེར། རང་གིས་རང་ལུ་དྲི་བ་ཚར་གཅིག་བཀོད་པ་ཅིན། ད་ཨ་ནི་སྡིག་པ་ཟེར་མི་འདི་གིས་ཏེ་ག་ཅི་འབདཝ་སྨོ། སྲིད་པ་ཁམས་གསུམ་འཁོར་བ་གི་སྡུག་བསྔལ་དཔག་ཏུ་མེད་པ། ཏེ་ད་ངན་སོང་གི་སྡུག་བསྔལ་དཔག་ཏུ་མེད་པ་འདི་ཆ་མཉམ་ར་ཏེ་ད་སྡིག་པ་ལས་བརྟེན་ཏེ་བྱུངམ་ཨིན་མས་པ། ཨིན་མས། ཏེ་འདི་འདྲ་འདི་དག་ཐམས་ཅད་ཀྱང་། སྡིག་སེམས་ཡིན་པར་ཐུབ་པས་གསུངས་ཟེར་གསུངས་དོ་བཟུམ་སྦེ་ཨིན། ད་ཤ་ཡི་རོ་ལ་སྲེད་པའི་ཁ་འཐེན་ན། གཅན་གཟན་གཏུམ་པོ་རྣམས་དང་ཁྱད་མེད་འགྱུར་ཟེར་མས་པ། མཐར་ནི་མི་ཤ་ཟ་ཡང་ངོ་ཚ་མེད། སྲིན་པོ་རྐང་བཀྲའི་ལོ་རྒྱུས་ཡིད་ལ་སོམས་ཟེར་བའི་སྐབས་སུ་གཏམ་རྒྱུད་ཅིག་ཡོད་དོ་མས། ད་ཨ་ནི་གཏམ་རྒྱུད་འདི་ང་ལུ་རྒྱུས་ཆ་མིན་འདུག། ད་ཨ་ནི་འབདཝ་ད་ལུ་ད་ཤ་འདི་ལུ་ཟ་ཤ་འདི་ར་ལོངས་སྤྱོད་དེ་འགྱོ་བའི་སྒང་ལས་ཏེ་ཤ་ཡི་རོ་འདི་ལུ་གནམ་མེད་ས་མེད་ཀྱི་ཆགས་པ་སྦེ་ཧ་འཕེལ་ཏེ་གི་སྦེ། ད་ཨ་ནི་གུ་ལུ་ཁ་ལང་ཤོར་ཚུད་དེ་འགྱོ་བའི་སྒང་ལས་ཏེ་ང་བཅས་ཧ་ལམ་གཅན་གཟན་གཏུམ་པོ་འདི་ཚུ་དང་ཁྱད་པར་མེད་ཟེར་མས། སྟག་གཟིག་སེང་གེ་སྤྱང་ཀི་འཕརཝ་འདི་ཚུ་ཏེ་བཞེས་སྒོ་གཞན་ཁོང་ཟ་ནི་མིན་ནུག། ཨིན་ཅི་མིན་ཅི་ཤ་ཟ་དགོ་པས་སྨོ། ད་ཨ་ནི་འབདཝ་ད་ལུ་ད་ནགས་ཚལ་ནང་པ་ཡོད་མི་གི་གཅན་གཟན་གཏུམ་པོ་འདི་དང་ང་བཅས་ར་འགྲོ་བ་མི་ཨིན་ཟེར་སྨྲ་ཤེས་དོན་གོ་ལས་དགེ་སྡིག་ཧ་གོ་མི་འདི་དང་ག་ནི་ཡང་མ་ཤེས་པའི་གི་མནོ་མེད་དུད་འགྲོ་གཅན་གཟན་འདི་ཚུ་དང་ང་བཅས་ཁྱད་པར་མེད་པར་འགྱོཝ་མས་ཟེར། ད་དེ་ལས་མཐར་ནི་མི་ཤ་ཟ་ཡང་ངོ་ཚ་མེད་ཟེར། ད་ཤ་འདི་ད་གཅིག་ཟ་གཉིས་ཟ་སྨོ། ད་ཨ་ནི་འབད་བ་ལས་ད་དང་པ་ནོར་ཤ་ཅིག་ཟ་ད་དེ་ལས་ཕག་ཤ་ཅིག་ཟ་ད་དེ་ལས་བྱ་ཤ་དེ་ལས་ཉ་ཤ་དེ་ལས་ད་ལ་ལུ་ཅིག་ནང་ཏེ་ང་བཅས་ར་ཁྱིམ་ཚང་གི་རྒྱལ་ཁབ་ཏེ་ད་རྒྱ་ནག་འདི་ཚུ་གི་ཡུལ་ལ་ལུ་ཅིག་ནང་ལུ་ཤ་ཡི་གི་རིགས་ཟེར་མི་འདི་མ་ཟ་མི་ང་མ་པ་ལས་ར་མིན་ནུག་པ་ཏེ། ཏེ་ང་བཅས་ར་ལ་ལུ་ཅིག་གིས་སླབ་ནི་འདུག་སྨོ། རྒྱ་མི་འདི་ཚུ་གིས་ནམ་མཁའ་ལས་ཕར་འཕུར་འགྱོ་མི་གི་ནང་ལས་གནམ་གྲུ་རྐྱངམ་ཅིག་མི་ཟ་ཟེར། གཞན་ཆ་མཉམ་ར་ཟ་ཡི་ཟེར། ད་ཨ་ནི་སྦེ་ཏེ་ད་ཨིན་མས། ཏེ་ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཆུ་ནང་ཕར་འགྱོ་མི་གི་གྲས་ལས་གྲུ་རྐྱངམ་ཅིག་མི་ཟ་གཞན་ཆ་མཉམ་ཟ་ཡི་ཟེར། ཆུ་ནང་ཡོད་པའི་གི་གྲས་ལས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཤ་འདི་གུ་ལུ་ཨ་ནི་གི་ཏེ་ང་བཅས་ར་ཆགས་པ་འདི་ཡར་འཕེལ་དེ་གུ་ལང་ཤོར་ཚུད་ཤ་མེད་པ་ཅིན་མ་ཆགས་པས། ཏེ་འགྱོ་བའི་སྒང་ལས་ཏེ་ད་ནམ་ཅིག་གི་ཚེ་ནང་ལུ་ཧ་ལམ་མི་ཤ་ཟ་སྟེ་འབད་ས་ཅིག་རུང་ཏེ་གནམ་མེད་ས་མེད་ཀྱི་ཏེ་ད་ངོ་ཚ་ས་ཡང་མེད། ད་ཨ་ནི་སྦེ་འགྱོ་འོང་ཟེར་མས། མ་པ་ད་ལྟོ་ཡང་མི་ཤ་ཟ་མི་རེ་རེ་གཉིས་གཉིས་འདི་འདུག་པ། ད་ཨ་ནི་ག་ཅི་ལོ་ང་བཅས་ར་ད་ག་ཅི་སླབ་ཨིན་ན། ད་ ད་ཊའིབ་ཟེར་སླབ་མས་སྨོ། ད་ཨ་ནི་འདི་ཚུ་གི་མི་རེ་ཨ་ཙི་རེ་ཡོད་པའི་ལོ་རྒྱུས་མས་གྲངས་ཉུང་། དང་ཕུ་བཟུམ་ཅིག་འབད་བ་ཅིན་ཏེ་ང་བཅས་ཙ་རི་སྐོར་བ་འགྱོཝ་ད་ལུ་ཏེ་ད་ཀློག་པ་འདི་ཚུ་གིས་མི་ཟ་ཡི་ཟེར། ཀློག་པ་ཟེར་མི་འདི་ཕར་ནཱ་ག་ལེནཌ་ནང་ཡོད་མི་གི་མི་འདི་ཚུ་ཨིན་མས་པ། ཏེ་ཙ་རི་སྐོར་བ་ལས་ཕར་ལས་འགྱོ་དགོ་དོ་མས། ལམ་འདི་ཨ་སམ་གྱི་ནང་ལས་ཕར་སྦེ་འབད་ཞིནམ་ལས་ཏེ་ད་ཨ་ནི་མི་ཤ་ཟ་ཡི་ཟེར་མི་ལོ་རྒྱུས་འདུག་ཨིན་མས། ད་དེ་ཚུ་གིས་མི་ཤ་ཟ་ཡི་ཟེར། ཏེ་ད་རེས་ནངས་པ་ཡང་ང་བཅས་ར་རྒྱ་གར་ནང་ལུ་ཡང་ད་རུང་ལ་ལུ་ཅིག་ཁོང་ར་ཆོས་ལུགས་ཀྱི་སྦེ་ཨིན་ན་མ་ཤེས། ད་ཨ་ནི་སྦེ་མི་ཤ་ཏེ་མ་བཙོ་བར་ཟ་ཡི་ཟེར། ད་རེས་ནངས་པ་ཨ་ནི་ང་བཅས་ར་ཡོངས་འབྲེལ་ཡུ་ཊུབ་དང་ཨ་ནི་འདི་ཚུ་ནང་ཐོན་ནི་འདུག། ད་དེ་སྦེ་འདི་ཡོད་དོ་འོང་ནི་མས་ལགས། ཏེ་ང་བཅས་ནང་ལུ་བཟུམ་ཅིག་འབད་བ་ཅིན་ཏེ་མི་ཤ་ཟ་ཡི་ལོ་རྒྱུས་འདི་མིན་ནུག་པ་ཏེ་སྨོ་ཤིག། ད་མི་ཤ་ཟ་དང་ཕུ་འབད་བ་ཅིན་སྲིན་པོ་ཟེར་མི་འདི་ཚུ་གིས་མི་ཤ་ཟ་ཡི་ཟེར་ཨིན་མས། ད་ཨ་ནི་སྦེ་བཤད་པའི་ལོ་རྒྱུས་ཅིག་འདུག། ད་གང་ལྟར་ཡང་སྲིན་པོ་རྐང་བཀྲའི་ལོ་རྒྱུས་ཟེར་ད་དེ་གི་གཏམ་རྒྱུད་ཅིག་ཡོད་དོ་འོང་ནི་མས། ད་ཨ་ནི་འདི་ཚུ་ལུ་མནོ་བསམ་བཏང་བཏང་ད་ཟེར་ཨིན་མས། ད་དགེ་སྡིག་ཡིད་ཆེས་མེད་ལ་ཞུ་ཕོད་མིན། ཡིད་ཆེས་ཅན་ལ་གསལ་འདེབས་ཡིན་མོད་ཀྱང་། དུག་ལྔ་ཡེ་ཤེས་ལྔ་རུ་འཆར་ནུས་པའི། དམ་པའི་སྐྱེས་བུར་ཚོད་འཛིན་མ་བྱེད་ཅིག་ཟེར་མས། ད་ཨ་ནི་འབདཝ་ད་ལུ་ང་བཅས་ར་དགེ་སྡིག་ཡིད་ཆེས་མེད་མི་འདི་ཚུ་ལུ་འདི་ད་ཟས་ཟ་བ་ཅིན་སྡིག་པ་ཨིན། ཨ་ནི་སྦེ་འབད་བ་ཅིན་དགེ་བ་ཨིན་ཟེར་སླབ་སྟེ་གི་ཁོང་ཡང་མེད། ཁོང་གིས་ཡིད་མི་ཆེས། ཏེ་ང་བཅས་ཀྱིས་ཏེ་སླབ་ཡང་མི་ལྷོང་མས་གསུངས་མས། ད་རུང་ཁོ་ར་ལུ་ར་ཡིད་ཆེས་མེད་པའི་སྒང་ལས་སྨོ། དེ་འབདཝ་ད་ལུ་ཏེ་ང་བཅས་ར་ད་ལྟོ་ནཱ་ལས་ཕར་ཏེ་སྐྱབས་རྗེ་རྡོ་རྗེ་འཆང་གིས་གསུངས་མི་འདི་ཡིད་ཆེས་ཅན་ལ་གསལ་འདེབས་ཡིན་མོད་ཀྱང་ཟེར། ཡིད་ཆེས་ཏེ་ལས་འབྲས་ལུ་ཡིད་ཆེས་ཡོད། ཏེ་ལྷ་དཀོན་མཆོག་གསུམ་གྱི་སྐྱབས་འོག་ཏུ་འཛུལ། ང་བཅས་ར་ནང་པ་སངས་རྒྱས་པ་ཨིན་ཟེར་ཁས་ལེན། ད་ནང་པ་སངས་རྒྱས་པ་ཨིན་ཟེར་ཁས་ལེན་ཚར་བའི་རྗེས་སུ་ལུ་ཏེ་ད་སྐྱབས་འགྲོ་གི་སྡོམ་པ་ཞུ་བ་ཅིན་ནང་པ་སངས་རྒྱས་པ་གི་ཁོངས་སུ་ཚུདཔ་ཨིན་མས། ཨིན་མས། ཏེ་ད་སྡོམ་པ་ཀུན་ལ་ཡོད་མོད་ཀྱང་། སྐྱབས་སུ་མ་སོང་བ་ལ་མེད་ཟེར་བའི་སྐབས་སུ་ལུ་ང་བཅས་ར་སྐྱབས་འགྲོ་གི་སྡོམ་པ་འདི་ར་མེད་པ་ཅིན་ཏེ་སྡོམ་པ་གཞན་ག་ཅི་ཞུ་རུང་ཏེ་ང་བཅས་ཀྱི་རྒྱུད་ལུ་སྡོམ་པ་འདི་མི་ཆགས་ཟེར། སྡོམ་པ་ཐམས་ཅད་ཀྱི་རྟེན་དུ་གྱུར་པ་དེ་སྐྱབས་འགྲོ། ནང་པ་སངས་རྒྱས་པ་ཨིན་ཟེར་སླབ་མི་གི་ང་བཅས་ར་ངོ་རྟགས་དེ་སྐྱབས་འགྲོ་ཨིན་མས་པ། ཕྱི་པ་ནང་པ་སྐྱབས་འགྲོ་ཁྱད་ཟེར། ལྷ་དཀོན་མཆོག་གསུམ་ལུ་སྐྱབས་སུ་འགྲོ་སྟེ་གི་སྦེ་ཚེ་འདི་ཕྱི་གཉིས་ཀྱི་དོན་དག་ལུ་སྐྱབས་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་ལུ་སྐྱབས་སུ་ཚུད་དེ་འགྱོ་མི་འདི་ལུ་ནང་པ་སངས་རྒྱས་པ་ཟེར། ད་དེ་མ་ཡིན་པ་གི་ཏེ་ད་ལྷ་གཞན་དང་གཞན་ཁྱབ་འཇུག་དབང་ཕྱུག་ཚངས་པ་ཨ་ལ་དེ་བཟུམ་སྦེ་ཇི་སི་ད་ག་ཅི་ར་ཨིན་རུང་འདྲ། ད་དེ་ཚུ་ལུ་ཏེ་སྐྱབས་སུ་འགྱོ་དུ་འགྱོ་བ་ཅིན་ང་བཅས་ཀྱིས་ཕྱི་པ་ཟེར་བརྩིཝ་ཨིན་མས། ཕྱི་པ་ཟེར་བརྩི་མི་འདི་ནང་པ་ཟེར་མི་འདི་དཔེ་བཞག་པ་ཅིན་ང་བཅས་ར་ཁྱིམ་བཟའ་ཚང་གཅིག་ནང་གི་མི་བཟུམ་སྦེ་ད་ང་བཅས་ར་ནཱ་ཆ་མཉམ་ར་ནང་འཁོད་ནང་གི་མི་ཨིན་མས་ཟེར་སླབ་དོ་བཟུམ་སྦེ་ཨིན་མས། ཏེ་གྲུབ་མཐའ་གཅིག་པ། དེ་ལས་ཏེ་སྐྱབས་སུ་འགྲོ་ཡུལ་གྱི་ཡུལ་གཅིག་པ། ཏེ་ད་ལས་འབྲས་ལུ་ཡིད་ཆེས་ཡོད་པ་གཅིག་པ་འབད་ནི་འདི་གིས་ང་བཅས་ར་ནང་པ་ཟེར་བཞག། ད་ཨ་ནི་གི་ཁོངས་སུ་མ་ཡིན་པའི་གི་ལྷ་ར་འབད་དེ་འབད་ས་ཅིག་རུང་ང་བཅས་ཀྱིས་སྐྱབས་སུ་འགྱོ་མི་འདི་ལུ་མ་འགྱོ། ཆོས་ར་འབད་དེ་འབད་ས་ཅིག་རུང་ང་བཅས་ཀྱིས་ཁས་ལེན་མི་འདི་མ་ལེན་མ་ཏེ་ཕར་ཕྱི་ཁ་ལུ་ཏེ་སོ་སོ་སྦེ་འབད་མི་འདི་ལུ་ཕྱི་རོལ་པ་ཟེར་དེ་སྦེ་སླབ་ཨིན་པས། ད་ཕྱི་རོལ་པ་ཟེར་སླབ་ཚེ་ཅིག་གནམ་མེད་ས་མེད་ཀྱི་ལྟ་བ་ངན་པ་གྲུབ་མཐའ་ངན་པ་ལས་རྒྱུ་འབྲས་མེད་མི་འདི་མེན་པ་ཏེ། རོགས་ཁོང་ར་ནང་ལུ་ཡང་ང་བཅས་ར་ཧིན་དུ་གི་ཆོས་ལུགས་འདི་ཚུ་ནང་ལུ་ལས་རྒྱུ་འབྲས་འདི་ཚུ་དཔེར་ན་ཇེ་ནི་ཛམ་གཅེར་བུ་པ་ཟེར་སླབ་ཨིན་པས། ད་རེས་ནངས་པ་ཨ་ནི་འདི་ཚུ་ལས་འབྲས་འདི་ཚུ་ང་བཅས་ཀྱི་ནང་པ་དང་ཅོག་ར་འཐདཔ་སྦེ་ར་ནང་པ་བ་འདི་ཏེ་ལས་འབྲས་ཀྱི་དབང་དུ་བཏང་པ་ཅིན་ཏེ་ལས་རྒྱུ་འབྲས་ཀྱི་རྩིས་ཐངས་འདི་ཏེ་ཁོང་ཞིབ་པ་སྦེ་ཡོད་ཟེར་མས་པ། ད་ཨ་ནི་སྦེ་འབདཝ་ད་ལུ་ད་ཡིད་ཆེས་ཅན་ལ་གསལ་འདེབས་ཡིན་མོད་ཀྱང་ཟེར་ཨ་ནི་ལས་འབྲས་ལུ་ཡིད་ཆེས་ཡོད་མི་ང་བཅས་ར་ནང་པ་ཨིན་ཟེར་ཁས་ལེན་ཏེ་གི་སྦེ་ཏེ་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་ད་ང་བཅས་ར་སྟབས་མ་བདེཝ་ཅིག་ཐོན་རུང་ར་དཀོན་མཆོག་མཁྱེན་ཟེར། ད་དཀོན་མཆོག་གི་ཐུགས་རྗེས་གཟིགས་དགོ་ཟེར། ད་སྐྱབས་དཀོན་མཆོག་གསུམ་ལུ་ཚུད་སྡོད་མི་འདི་ལུ་ནང་པ་ཟེར། ད་ཨ་ནི་ནང་པ་འདི་ཁས་ལེན་ད་ཞིནམ་ལས་ང་བཅས་ར་ཏེ་སེམས་ཅན་གཞན་ལུ་འཚེ་བ་འདི་སྤང་དགོ་པས། འདི་དམ་པའི་ཆོས་ལ་སྐྱབས་འཚོལ་ན། འཚེ་ཞིང་བསད་པའི་སེམས་དང་བྲལ་ཟེར་ཨིན་མས། ད་ཨ་ནི་སྦེ་གསུངས་ཏེ་གི་འདུག། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་སངས་རྒྱས་གང་ཞིག་སངས་རྒྱས་སྐྱབས་འགྲོ་བ། དེ་ནི་ཡང་དག་དགེ་བསྙེན་ཏེ། ནམ་དུའང་ལྷ་ནི་གཞན་དག་ལ། སྐྱབས་སུ་འགྲོ་བར་མི་བྱའོ་ཟེར་བའི་སྐབས་སུ་ལུ་ད་སངས་རྒྱས་དཀོན་མཆོག་འདི་ང་བཅས་ར་གིས་སྐྱབས་སྦེ་ཁས་ལེན་ཚར་ཞིནམ་ལས་ད་ང་བཅས་ར་ནང་པ་སངས་རྒྱས་པའི་ནང་ལུ་ཡང་དག་པའི་གི་དགེ་བསྙེན་གྱི་གྲལ་ཁར་ཚུདཔ་ཨིན་ཟེར། ད་ཨ་ནི་དགེ་བསྙེན་གྱི་སྡོམ་པ་འདི་རྒྱུད་ལུ་ཡོད་ཞིནམ་ལས་དེ་ལས་ནམ་དུའང་ལྷ་ནི་གཞན་དག་ལ་ཟེར་གཞན་འཇིག་རྟེན་པའི་གི་ལྷ་ད་ང་བཅས་ར་རི་བཙན་ལོ་བྲག་བཙན་ལོ་ཆུ་བཙན་ལོ་ལྷ་ཀླུ་མི་མ་ཡིན་སྡེ་བརྒྱད་རྒྱལཔོ་བཙན་ད་ཨ་ནི་འདི་ཚུ་དེ་བཟུམ་སྦེ་ང་བཅས་ར་ད་དབང་ཕྱུག་ཁྱབ་འཇུག་ལ་སོགས་པ་དེ་དག་ཐམས་ཅད་ལུ་སྐྱབས་སུ་འགྲོ་མ་བཏུབ། འདི་སངས་རྒྱས་དཀོན་མཆོག་ལུ་སྐྱབས་སུ་འགྲོ་བའི་གི་བསླབ་བྱ་ཨིན་པས། ཆོས་དཀོན་མཆོག་ལུ་སྐྱབས་སུ་འགྲོ་ཚར་བ་ཅིན་ཏེ་གཞན་ལུ་གནོད་པའི་གི་ལཱ་ངོ་མ་འབད་ནི་འདི་ཕར་བཞག། ཏེ་མནོ་བསམ་ཡང་བཏང་མི་བཏུབ་ཟེར། འཚེ་ཞིང་བསད་པའི་སེམས་དང་བྲལ་ཟེར། ད་དགེ་འདུན་དཀོན་མཆོག་ལུ་སྐྱབས་སུ་འགྲོ་བ་ཅིན་གྲོགས་མུ་སྟེགས་ཅན་དང་འགྲོགས་པ་ལ་སོགས་པ་ཐམས་ཅད་མི་རུང་ཟེར། ད་ཨ་ནི་འདི་ཚུ་ང་བཅས་ར་ཏེ་ནང་པ་སངས་རྒྱས་པ་ཨིན་ཟེར་འདོད་སྨོ། ཏེ་ད་ནང་པ་སངས་རྒྱས་པ་ཨིན་ཟེར་ང་བཅས་ར་དཔེར་ན་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ནང་པ་ཆོས་ལྡན་གྱི་རྒྱལ་ཁབ་ཟེར་སྨོ། ད་གནམ་མེད་ས་མེད་ང་བཅས་ར་ཡང་མགུ་ཅོབ་ཅོབ་སྦེ་ད་ང་བཅས་ཀྱི་ཆོས་ལྡན་གྱི་རྒྱལ་ཁབ་ཟེར་སླབ་ཨིན་པས། དེ་ལས་དེའི་ནང་དེ་ཉིད་ལས་ ནང་པ་ཆོས་ལྡན་གྱི་ནང་ལས་དམིགས་བསལ་གྱིས་ང་བཅས་ནཱ་གི་འདི་ཏེ་ད་གསང་སྔགས་ཀྱི་བསྟན་པ་ཡོངས་སུ་རྫོགས་པ་ཆ་ཚང་ཅིག་ཏེ་དར་ཡི་གི་རྒྱལ་ཁབ་སྦེ་ཏེ་དེ་སྦེ་བརྩིཝ་ཨིན་མས་པ་ཏེ། ད་ཨ་ནི་སྦེ་བརྩིཝ་ད་ལུ་ད་བརྩིཝ་ད་ལུ་བརྩི་བ་ཙམ་ཅིག་གིས་མི་བཏུབ་པས། ཏེ་དེ་གི་རྗེས་སུ་འབྲང་དགོཔ་ཁག་ཆེ་སྨོ། ད་ཨ་ནི་སྦེ་འབདཝ་ད་ལུ་ད་ཡིད་ཆེས་ཅན་ལ་གསོལ་འདེབས་ཡིན་མོད་ཀྱང་། ད་ང་བཅས་ར་ནང་པ་ཨིན་ཟེར་ཁས་ལེན། དཀོན་མཆོག་གསུམ་ལ་སྐྱབས་སུ་འགྲོ། ལས་འབྲས་ཡང་དག་པའི་གི་ལྟ་བ་ཁས་ལེན་ཏེ་སྡོད་མི་ཅིག་ཨིན་ཟེར་སླབ་བཞིན་དུ་ད་ཨ་ནི་འདི་ཚུ་ལུ་འབད་བ་ཅིན་ཏེ་ང་བཅས་འབད་བ་ཅིན་དྲན་གསོ་བཟུམ་ཅིག་ཨིན་ཟེར། དེ་འབདཝ་ད་ལུ་ནང་པ་ཨིན་ཚད་ཅིག་གིས་མ་པ་ལས་ར་ཤ་ཟ་མ་བཏུབ་པས་ན་ཟེར། ཤ་ཟེར་མི་འདི་ཁ་བཀལ་མ་ཆོག་པས་ན་ཟེར་བ་ཅིན་མི་ཟེར་ཡོད་ཟེར་མས། དུག་ལྔ་ཡེ་ཤེས་ལྔ་རུ་འཆར་ནུས་པའི། དམ་པའི་སྐྱེས་བུར་ཚོད་འཛིན་མ་བྱེད་ཅིག་ཟེར་རུང་། དུག་ལྔ་ཡེ་ཤེས་ལྔ། སྤྱིར་བཏང་གི་ང་བཅས་ལུ་འབད་བ་ཅིན་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཟེར། ད་དེ་དུག་ལྔ་པོ་འདི་ཏེ་འཁོར་བའི་གི་རྩ་བ་ཨིན། རྒྱུ་དུག་ལྔ་པོ་འདི་ལས་བརྟེན་ཏེ་གིས་ལས་ངན་བསགས། ལས་ངན་འདི་གིས་ང་བཅས་ར་ཁམས་གསུམ་འཁོར་བའི་གི་སྡུག་བསྔལ་མྱོངམ་ཨིན་པས། དེ་འབདཝ་ད་ལུ་ཡང་རྣལ་འབྱོར་པ་རུང་དུག་ལྔ་པོ་འདི་ཡེ་ཤེས་ལྔ་ཡི་ངོ་བོ་ལུ་འགྱུར་ཏེ་གིས་སྦེ། དཔེར་ན་ལུ་ཆུ་ཆང་ལུ་འགྱུར་དོ་བཟུམ་སྦེ། ད་ཨ་ནི་སྦེ་གི་ནུས་པ་ཡོད་མི། ད་ཨ་ནི་འདི་ཚུ་འབད་བ་ཅིན་ཤ་ལྔ་བདུད་རྩི་ལྔ་ཟེར་མི་འདི་ཚུ་ཏེ་དངོས་གྲུབ་ཀྱི་རྫས་སྦེ་ཟེརཝ་ཨིན་པས། ཨིན་མས། ལྕགས་ཀྱུ་ལྔ་དང་བདུད་རྩི་ལྔ། དངོས་གྲུབ་ཀུན་གྱི་བདག་ཉིད་ཆེ། དཀྱིལ་འཁོར་མཆོད་པ་དགེ་བ་ཚེ། དགེ་ཡེ་ཤེས་ལྔ་ཐོབ་ཤོག་ཟེར་བའི་སྐབས་སུ་ལུ་ད་དེ་དག་ཐམས་ཅད་དངོས་གྲུབ་ཀྱི་རྫས་ཨིན་ཟེར། ཨིན་མས། ཏེ་ང་བཅས་ར་ལྕགས་ཀྱུ་ལྔ་ཟེར་བའི་སྐབས་སུ་ལུ་ཏེ་ཤ་ཆེན་ལྔ་འདི་ཨིན་མས། ཤ་ལྔ་པོ་འདི་དངོས་གྲུབ་འགུགས་པར་བྱེད་པའི་གི་ལྕགས་ཀྱུ་ལྔ། ཨིན་མས། ཏེ་ད་རང་གི་རྟོགས་པའི་གི་ཡེ་ཤེས་གོང་ནས་གོང་དུ་སྤེལ་བར་བྱེད་པའི་གི་བདུད་རྩི་ལྔ་ཟེར་བའི་སྐབས་སུ་ལུ་ད་དེ་ཚུ་ཏེ་གནས་ཚུལ་སོ་སོ་ཨིན་གསུངས་མས། དུག་ལྔ་ཡེ་ཤེས་ལྔ་རུ་འགྱུར་ཟེར་བའི་སྐབས་སུ་ལུ་ད་ཞེ་སྡང་རྣམ་པར་དག་པ་མེ་ལོང་ལྟ་བུའི་ཡེ་ཤེས། ཕྲག་དོག་རྣམ་པར་དག་པ་བྱ་བ་གྲུབ་པའི་ཡེ་ཤེས། དེ་ལས་གཏི་མུག་རྣམ་པར་དག་པ་ཆོས་ཀྱི་དབྱིངས་ཀྱི་ཡེ་ཤེས། དེ་ལས་ང་རྒྱལ་རྣམ་པར་དག་པ་སོ་སོར་རྟོག་པའི་ཡེ་ཤེས། ཕྲག་དོག་རྣམ་པར་དག་པ་བྱ་བ་གྲུབ་པའི་ཡེ་ཤེས། ཨིན་མས། ཏེ་འདོད་ཆགས་རྣམ་པར་དག་པ་སོ་སོར་རྟོག་པའི་ཡེ་ཤེས། ད་ཨ་ནི་སྦེ་ཚུ་ད་གནས་འགྱུར་ཏེ་འགྱོཝ་མས་པ། ཏེ་ཨ་ནི་སྦེ་འགྱོ་བའི་སྒང་ལས་དུག་ལྔ་ཡེ་ཤེས་ལྔ་རུ་འཆར་ནུས་པའི་གི་སྐྱེས་བུ་ཟེར་བ་ལས་ཏེ་གསང་སྔགས་ཀྱི་ལམ། གསང་སྔགས་ཀྱི་ནང་ལས་རྣལ་འབྱོར་བླ་ན་མེད་པའི་གི་ཏེ་ལམ་ཉམས་ལེན། ཏེ་ད་བསྐྱེད་རྫོགས་ཀྱི་ལམ་ཉམས་སུ་ལེན་ཏེ་གིས་སྦེ། ཏེ་ད་ཨ་ནི་སྦེ་འགྱོ་མི་འདི་ཚུ་ལུ་འབད་བ་ཅིན་དམ་པའི་སྐྱེས་བུ་འདི་ཚུ་ལུ་ཁོང་གིས་འབད་དེ་ཟེར་ང་བཅས་ཀྱིས་འབད་དེ་འགྱོ་མི་བཏུབ་གསུངས་མས། སེམས་ཅན་སྟག་གིས་མཆོང་ས་ལུ་ཨ་མ་གིས་མཆོང་མི་ཐེག་ཟེར། དཔེར་ན་ལུ་རྨ་བྱ་གིས་དུག་ཟཝ་མས་ཟེར་བྱ་གཞན་གྱིས་དུག་ཟ་བ་ཅིན་ཤི་འོང་སྟེ། བྱ་དག་གིས་དུག་ཟ་དེ་ཟེར་རི་ཁ་ལས་ཕར་ཡོད་བྱ་གཞན་གྱིས་དུག་ཟ་བ་ཅིན་ཏེ་དུག་འདི་མི་ཞུ་བ། ཨ་ནི་བཟུམ་སྦེ་ར་ང་བཅས་ར་རུང་དུག་ལྔ་ཡེ་ཤེས་ལྔ་རུ་འཆར་ནུས་པའི་གི་དམ་པའི་སྐྱེས་བུ་འདི་ཚུ་གིས་ཤ་བཞེས་ཏེ་ཆང་བཞེས་ཏེ་བུད་མེད་བསྟེན་ཏེ་ཟེར་མི་འདི་ཚུ་ད་དེ་ཚུ་ནང་ན་ལས་རྟོགས་པའི་གི་ཡེ་ཤེས་མངོན་དུ་གྱུར་ཏེ་གིས་སྦེ་ཏེ་ད་བོགས་འདོན་གྱི་ཚུལ་དུ་ལུ་སྤྱོད་པ་དེ་སྦེ་མཛད་དེ་འོངམ་ད་ལུ་ད་ང་བཅས་དང་ཁོང་གི་རྟོགས་ཚད་འདི་མི་འདྲ་བ་རེ། ཨ་ནི་སྦེ་མས། ཨ་ནི་འབདཝ་ད་ལུ་དམ་པའི་སྐྱེས་བུ་ལུ་ཚོད་འཛིན་འབད་ནི་མི་འོང་ཟེར། ཨ་ནི་མས། ད་དེ་ཚུ་ནང་ལུ་གནད་ཁག་ལེ་ཤ་འདུག་ལགས། ད་གནམ་མེད་ས་མེད་གནད་ཁག་ལེ་ཤ་ཡོད་རུང་ཏེ་ང་བཅས་བཟུམ་གྱིས་ཏེ་བཤད་ནི་གི་ག་ཅི་ལོ་བཤད་པའི་གི་ནུས་པ་ཡང་མིན་འདུག། ད་དེ་དང་དེའི་གི་གནས་ཚུལ་ད་ཡང་གསང་སྔགས་ཀྱི་ལམ་གྱི་རིམ་པ་ཆ་མཉམ་ཤེས་དགོ་པས་སྨོ། ད་ཤ་ཟོས་ཙམ་གྱིས་ངན་པར་མི་འགྱུར་ཏེ། ལྟར་སྣང་འདྲ་ཡང་དོན་ལ་དབྱེ་བ་མང་ཟེར་མས་པ། འབྲོག་པའི་གཡག་དང་གྲོང་པའི་ཕག་ཤ་སོགས། རང་ཕྱིར་སེམས་མེད་གཞན་གྱིས་རྙེད་པ་ལ། ད་ཨ་ནི་འབདཝ་ད་ལུ་ད་ཤ་ཟ་ཚད་ཅིག་ཆ་མཉམ་ར་མི་ངན་པ་སྦེ་བརྩི་སྟེ་གིས་མི་བཏུབ། དེ་ལྟར་སྣང་ལུ་ཤ་འདྲཝ་ཟ་བ་ཨིནམ་ཅོག་ར་འཐདཔ་སྦེ་མཐོང་སྟེ་འབད་དེ་འབད་ས་ཅིག་རུང་ང་བཅས་ཀྱིས་ཟ་མི་འདི་དང་རོགས་རྣལ་འབྱོར་པ་རྟོགས་པའི་གི་གདེང་ཚོད་ཡོད་མི། ལྟ་བའི་གི་གདེང་དང་ལྡན་མི། དེ་ལས་བརྟུལ་ཞུགས་ཀྱི་སྤྱོད་པ་དང་ལྡན་མི་ཨིན་མས། ཏེ་དེ་ལས་ཨ་ནི་འདི་ཚུ་ཏེ་ད་ཅི་ཁ་ང་བཅས་ཟཝ་ད་ཅོག་ར་འཐདཔ་སྦེ་མཐོང་སོང་མས། དེ་འབདཝ་ད་ལུ་དོན་ལུ་དབྱེ་བ་ཡོད་ཟེར། ད་དེ་གི་དབྱེ་བ་འདི་ཚུ་མར་འོག་ལས་མར་ཤེས་འོང་། ཨ་ནི་འབད་ནི་འདི་གིས་ཤ་ཟོས་ཙམ་གྱིས་ངན་པར་མི་འགྱུར་ཟེར། ཤ་ཟཝ་མས་ཟེར་ཅིག་ཁྲ་ཁྲ་པ་པ་མི་འདི་ག་མི་གོ་མི་ཅིག་མེན་མས། ཤ་ཟཝ་མས་ཟེར། ད་ད་རེས་ནངས་པ་ཨ་ནི་སྦེ་འདུག་པ་ལགས། ད་ཤ་མ་ཟ་མི་ཅིག་གིས་ཟ་མི་ཅིག་མཐོང་བ་ཅིན་ཤ་ཟ་མི་འདི་ལུ་གནམ་མེད་ས་མེད་དགྲ་བཟུམ་སྦེ་བལྟ། དེ་ལས་སྨད། ད་ཨ་ནི་སྦེ་འབདཝ་མས། དེ་ཡང་མགུ་ལས་ཐོན་ཏེ་སྨོ། དེ་སྨད་པར་མི་བྱ་ཟེར། ད་ཨ་ནི་འབདཝ་ད་ལུ་ཤ་ཟོས་ཙམ་གྱིས་ངན་པར་མི་འགྱུར་གསུངས་མས། ལྟར་སྣང་འདྲ་ཡང་དོན་ལ་དབྱེ་བ་མང་ཟེར། ད་ཕར་མཐོང་ཚུལ་ལུ་ཅོག་ར་འཐདཔ་སྦེ་མཐོང་སྟེ་འབད་ས་ཅིག་རུང་དོན་ལུ་ཏེ་ནང་གསེས་ཀྱི་ཁྱད་པར་ལེ་ཤ་ཡོད་གསུངས་མས། ཤ་ཟ་མི་ལུ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ འབྲོག་པའི་གཡག་དང་གྲོང་པའི་ཕག་ཤ་སོགས། རང་ཕྱིར་སེམས་མིན་གཞན་རྒྱུད་རྙེད་པ་ལ་ཟེར་མི་འདི་ད་ང་བཅས་ར་ཏེ་འབྲོག་པ་གིས་འབད་བ་ཅིན་ཏེ་གཡག་བསདཔ་མས། ང་བཅས་ར་གཡུས་ཁ་ལས་མར་འབད་བ་ཅིན་ཕགཔ་བསདཔ་མས། ད་ཨ་ནི་འདི་ཚུ་དེ་ལས་ཏེ་ད་ཆེད་དུ་འབྲོག་པ་གིས་གཡག་བསད་རུང་འདྲ་ས་བསད་དེ་བཙོང་རུང་འདྲ་ང་བཅས་ར་ཞིང་པ་གིས་ཕགཔ་བསད་ཏེ་ཞིང་པ་ཟེར་བ་ཅིན་གཡུས་ཁ་ལས་ཕར་སྡོད་མི། ད་ཨ་ནི་འདི་ཚུ་གིས་ཏེ་ཕག་ཤ་ཕགཔ་བསད་དེ་གིས་བཙོང་རུང་འདྲ། དེ་ཚུ་ཏེ་རང་ཕྱིར་སེམས་མིན་གཞན་རྒྱུད་རྙེད་པ་ལ་ཟེར། ལ་ལུ་ཅིག་ཤ་ཨ་ནི་སྦེ་ཐོབ་ནི་འདུག་པ། འབྲོག་པ་གིས་བསད་བཞག་པའི་གཡག་ཤ་ཐོབ། རང་གིས་ཨ་ཙི་རེ་ཐོབ་ནི། ལོག་ཞིང་པ་གིས་ཏེ་བསད་བཞག་པའི་ཕག་ཤ་ཨ་ནི་སྦེ་ཆེད་དུ་ཉིད་དུ་རང་གིས་ཕར་བསད་ཟེར་མངགས་ཏེ་མེན་པར་ཞིནམ་ད་ཁོང་ར་ཚོང་སྦྱོར་འཐབ་ནིའི་དོན་དག་ལུ་བསད། ཏེ་བསད་ས་ལུ་ལོག་ཨ་ནི་སྦེ་བརྒྱུད་དེ་གིས་སྦེ་ཏེ་ང་བཅས་ཀྱིས་ཐོབ་མི་འདི་ཚུ་ལུ་གསུངམ་མས། ཤ་ཟ་ཡི་གི་སྡིག་པ་འདི་འོང་། དེ་འབདཝ་ད་ལུ་སྡིག་པ་ནང་ལུ་ཆེ་ཆུང་ལེ་ཤ་ཡོད་གསུངམ་མས། གཞི་བསམ་སྦྱོར་བ་མཐར་ཐུག་ཡན་ལག་ནི། གང་རུང་མ་ཚང་དེ་ལ་ཉེས་པ་ཆུང་ཟེར་མས་པ་ཏེ། ཨ་ནི་འབདཝ་ད་ལུ་ང་བཅས་ར་སྡིག་པ་དངོས་གཞི་དཔེར་ན་ད་ལྟོ་སྲོག་གཅོད་པའི་གི་སྡིག་པ་བཟུམ་ཅིག་གི་དབང་དུ་བཏང་བ་ཅིན། གཞི་བསམ་པ་སྦྱོར་བ་མཐར་ཐུག་ཟེར་ཨ་ནི་ཡན་ལག་བཞི་ཚང་དགོ་གསུངམ་མས། ད་ང་གིས་ཆེད་དུ་མངགས་ཏེ་གིས་སྦེ་ཕགཔ་ཅིག་བསད་པ་ཅིན། ད་ཨ་ནི་ཕགཔ་འདི་ང་ར་ལུ་ཟ་ནི་གི་དོན་དག་ལུ་ཨིན་ཟེར། ཨ་ནི་ཏེ་ཕགཔ་འདི་ཚུ་བསདཔ་ད་ལུ་ཏེ་ད་བསད་རང་གིས་བསད་ཨ་ནི་སྦེ་འབད་བ་ཅིན་ད་གཞི་བསམ་པ་སྦྱོར་བ་མཐར་ཐུག་འདི་ཚང་སྟེ་འོང་མས། དཔེར་ན་ལུ་གཞི་འདི་ཕ་རོལ་པོ་འདི་སེམས་ཅན་ཨིན་པ་སྨོ་ཤིག། དེ་ལས་བསམ་པ་འདི་དེ་བསད་པའི་གི་མནོ་བསམ་བཏང་སྟེ་གིས་སྦེ་འབད་མི། སྦྱོར་བ་འདི་མཚོན་ཆ་ལ་སོགས་པ་ལག་ལེན་འཐབ་སྟེ་གིས་སྦེ་བསད་ནི། མཐར་ཐུག་འདི་ད་ཨ་ནི་ཕ་རོལ་པོ་གི་སེམས་ཅན་ཕགཔ་ཨིན་རུང་གཡག་ཨིན་རུང་གླང་ཨིན་རུང་ཏེ་རྣམ་ཤེས་འདི་དང་ཤ་རུས་བེམ་པོ་འདི་ཁ་བྱལ་ཏེ་འགྱོ་ཡི་ཟེར་ན་ལུ་ཏེ་མཐར་ཐུག་གི་སྡིག་པ་དངོས་གཞི་འདི་ཕོག་ནི་སྨོ། ད་དེ་མ་ཡིན་པ་གི་སྡིག་པ་ལ་ལུ་ཅིག་དཔེར་ན་ལུ་ཏེ་ཨ་ནི་སྦེ་རང་གིས་བསད་ཟེར་མ་སླབ་པའི་གི་ཏེ་ཨ་ནི་སྦེ་བར་ན་ཁོ་ལུ་ཐོབ་ནི་འདུག་པ་ཏེ་སྨོ་ཤིག། ཤ་ཕག་ཤ་ཨིན་རུང་གཡག་ཤ་ཨིན་རུང་ནོར་ཤ་ཨིན་རུང་ཨ་ནི་འདི་ཚུ་ཏེ་སྤྱིར་བཏང་གི་རང་ལུ་ཤ་ཟ་ཡི་སྡིག་པ་འདི་འོང་། དེ་འབདཝ་ད་ལུ་གཞི་བསམ་པ་སྦྱོར་བ་མཐར་ཐུག་མ་ཚངམ་ལས་བརྟེན་ཏེ་གིས་སྡིག་པ་དངོས་གཞི་འདི་མི་ཕོག་ཟེར། ཨ་ནི་མས། ཨ་ནི་འབདཝ་ད་ལུ་གཞི་བསམ་སྦྱོར་བ་མཐར་ཐུག་ཡན་ལག་ནི། གང་རུང་མ་ཚང་དེ་ལ་ཉེས་པ་ཆུང་ཟེར། ཡང་ན་གཞི་མ་ཚང་། ཡང་ན་བསམ་པ་མ་ཚང་། ཡང་ན་སྦྱོར་བ། ཡང་ན་མཐར་ཐུག་གང་རུང་ཡན་ལག་བཞི་གི་ནང་ལས་གང་རུང་ཅིག་མ་ཚང་པ་ཅིན་སྡིག་པ་འདི་ཡོད་ཡོད་དེ་འབད་ས་ཅིག་རུང་དེ་ཨ་ཙི་ཙི་ཏེ་ང་བཅས་ར་ཉེས་པ་ཆུང་ཟེར། ང་བཅས་ར་ད་རེས་ནངས་པ་ཁྲིམས་འདི་ཚུ་ནང་འབད་ས་ཅིག་རུང་ཉེས་པ་ཡང་དྲག་ཟེར་འདུག་པ་ཏེ། མ་ད་ཨ་ནི་བཟུམ་སྦེ་ཨིན་སོང་མས། དེ་ལས་རྣམ་ཤེས་ཡར་འདྲེན་ཤ་ལ་བྱིན་རླབས་མཛད། དེ་ལས་རྟོགས་པ་མཆོག་ལྡན་སྐྱེས་བུ་ཟ་ལུགས་ཡིན་ཟེར། ཨ་ནི་ད་རུང་རྟོགས་པ་མཆོག་དང་ལྡན་པའི་གི་སྐྱེས་བུ་འདི་ཚུ་གིས་དེ་ལས་ཤ་འདི་ཕྲང་ཕྲང་ར་ང་བཅས་ཀྱིས་ལོངས་སྤྱོད་དོ་བཟུམ་སྦེ་མི་སྤྱོད་ཟེར་མས། དེ་ག་དེ་སྦེ་སྨོ། དང་པ་ར་རྣམ་ཤེས་འདི་ཡར་ཆོས་ཀྱི་དབྱིངས་ལུ་འདྲེན། དེ་ལས་ཤ་འདི་ལུ་ཏེ་གསང་སྔགས་ཀྱི་སྒོ་ལས་བྱིན་གྱིས་བརླབས་ཏེ་གིས་སྦེ་ཨིན་མས། ཏེ་བྱིན་གྱིས་བརླབས་ཞིནམ་ལས་ཏེ་ཟ་མི་བཅུག། ཨ་ནི་རྟོགས་པ་མཆོག་དང་ལྡན་པའི་སྐྱེས་བུ་འདི་ཚུ་གིས་ཟ་ལུགས། ད་ཨ་ནི་སྦེ་འབད་བ་ཅིན་ང་བཅས་ར་སེམས་ཅན་ཨ་ནི་ཁོང་རའི་གི་ཁ་ལུ་ཚུད་རུང་ཚུད་ཚད་ཅིག་ཏེ་འཁོར་བ་ལས་གྲོལཝ་ཨིན་མས། ཧེ་མ་རྗེ་བཙུན་ཏི་ལི་པ་གིས་ཏེ་ཉ་བཟུང་སྟེ་གིས་སྦེ་བཞེས། ཨ་ནི་ཉ་འདི་ཆ་མཉམ་ར་ཁོ་གི་ཞལ་ལུ་ཚུད་མི་གི་ཉ་འདི་ཚུ་ཆ་མཉམ་ར་ཏེ་ཡར་མཐོ་རིས་ལུ་དྲངས་མི་གི་ལོ་རྒྱུས་ཡོད་ལགས། ཨ་ནི་ཧེ་མ་རྒྱ་གར་གྱི་གྲུབ་ཐོབ་འདི་ཚུ་གི་རྣམ་ཐར་ལེ་ཤ་ཡོད། ཤ་བ་རི་པ་ཟེར་ཤ་བདའ་སྟེ་གིས་སྦེ་བཞུགསཔ་ཨིན་པས། ཤ་ར་པ་ཟེར་མས་ཨིན་མས། ཤ་བདའ་སྟེ་གིས་སྦེ་ཏེ་ད་ཁོ་གིས་ཤ་བསད་ཚད་ཅིག་ཏེ་ད་ཨ་ནི་རྣམ་ཤེས་ཡར་འདྲེན། ཤ་འདི་ལུ་བྱིན་རླབས་མཛད་དེ་གིས་སྦེ་ཏེ་བཞེས་པའི་གི་ལོ་རྒྱུས་འདུག། རྟོགས་པ་མཆོག་ལྡན། ད་ཨ་ནི་འདི་ཚུ་སྐྱེས་བུ་མཆོག་གི་ཟ་ལུགས་ཨིན། བླ་མ་གྲུབ་ཐོབ་འདི་ཚུ་གིས། ཏེ་ད་དེ་བཟུམ་སྦེ་ང་བཅས་ད་རེས་ནངས་པ་ཏེ་ད་ཞིང་བཅུ་ཚང་བའི་དགྲ་བགེགས་འདི་ཚུ་བསྒྲལ་ཏེ་གིས་སྦེ་ཏེ་ཤ་ཁྲག་རུས་པ་ཐམས་ཅད་ནི། མཆོག་དང་དམན་པ་རྣམ་ལྔ་ཆེ། མཆོག་ནི་སྲི་ཞུའི་མགྲོན་རྣམས་ཀྱི། ཞལ་དུ་ལྟ་བུ་ཁ་རམ་ཁ་ཟེར་ཡང་ཤ་ཁྲག་གི་མཆོད་པ་ཡར་ལུ་ཕུལ་ནི་ཡོད་ལགས། བར་མ་ཕོ་རྒྱུད་མོ་རྒྱུད་ཀྱི། ཞལ་དུ་ལྟ་བུ་ཁ་རམ་ཁ་ཡི། དེ་ཆུ་ལས་དེ་འོག་ལས་ཀྱི་ཕོ་ཉས་སུ། ཞལ་དུ་ལྟ་བུ་ཁ་རམ་ཁ་ཡི་ཟེར། ཏེ་ཤ་ལུ་ཏེ་ང་བཅས་ཡར་མར་ཏེ་ལྷམ་པ་ལྔ་སྦེ་ཕྱེ། ཏེ་དང་པོ་འདི་དཀོན་མཆོག་སྲི་ཞུ་གི་མགྲོན་ལུ་ཕུལ། གཉིས་པ་འདི་མགོན་པོ་ཡོན་ཏན་གྱི་མགྲོན་ལུ་ཕུལ། གསུམ་པ་འདི་དེའི་འོག་གི་ལས་བྱེད་ཕོ་ཉ་པ་འདི་ཚུ་ལུ་ཕུལ། དེ་ལས་བཞི་པ་འདི་རིགས་དྲུག་སྙིང་རྗེ་གི་མགྲོན་ལུ་བསྔོ། ཏེ་དེ་ལས་ལྔ་པ་འདི་ཏེ་བགེགས་རིགས་བློན་ཆེན་གྱི་མགྲོན་ལུ། ཏེ་ཨ་ནི་སྦེ་དཔེར་ན་ཕར་ཏེ་གསང་བའི་བཀྲ་ཤིས་རེ་སྐོང་ནང་བསྒྲལ་མཆོད་ཡོདཔ་སྨོ། ད་ཨ་ནི་འདི་ཚུ་བསྒྲལ་བའི་གནས་སྐབས་ནང་ལུ་ཏེ་ཤ་ཁྲག་རུས་པ་ཨིན་མས་པ། ཏེ་མཆོད་པ་འདི་ཏེ་ཤ་ཁྲག་རུས་པ་འདི་ཚུ་ཨ་ནི་སྦེ་ཕུལཝ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཤ་ལུ་ཏེ་བྱིན་རླབས་མཛད། དེ་ལས་རྣམ་ཤེས་འདི་ང་བཅས་ར་ཏེ་ད་སྦས་བྱ་བའི་གནས་སྐབས་ནང་ལུ་ཏེ་གོ་ལ་རྣམ་ཤེས་འདི་ཆོས་ཀྱི་དབྱིངས་སུ་དྲངས། གོ་ལ་འདི་དཔའ་ཡི་ལག་ཏུ་ཞུགས་ཟེར། དཔལ་ཡེ་ཤེས་མགོན་པོ་ཏེ་དམག་དཔོན་གྱི་སྐུ་རུ་བཞེངས་ཏེ་གི་སྦེ་དམ་ཉམས་པའི་གི་དགྲ་བོ། བསྟན་པ་ལུ་གནོད་པའི་དགྲ་བོ། སེམས་ཅན་ལུ་གནོད་པའི་གི་དགྲ་བོ། བླ་མའི་གི་སྐུ་དགྲ། བསྟན་པའི་གི་སྤྱི་དགྲ། སེམས་ཅན་གྱི་སྤྱི་དགྲ། རྣལ་འབྱོར་པའི་གི་སྒོས་དགྲ། ད་ཞིང་བཅུ་ཚང་བའི་གི་དགྲ་བོ། མི་མིན་མི་རུ་བརྫུ་བ། ལྷ་མིན་འདྲེ་མིན་འདྲེ་རུ་བརྫུས་ཏེ་གི་འོང་མི་འདི་ཚུ། ད་ཨ་ནི་འདི་ཚུ་ཏེ་ཆམ་ལུ་མ་ཕབ་གྲབས་ཅིག་འབད་བ་ཅིན་ཕུད་རྡོག་གཅིག་གིས་ལེ་ཤ་ཅིག་སྐྱེ་ས་སྐྱེ་སྟེ་གི་སྦེ་ཏེ་འགྱོཝ་ཨིན་པས། ད་ཨ་ནི་གི་ཆེད་དུ་སྙིང་རྗེ་གི་སྒོ་ནས་བསྒྲལ་ཟེར་མི་འདི། ད་ཨ་ནི་དམ་ཉམས་པའི་དགྲ་བོ་མ་རུངས་པ་ཅིག་གིས་བསྟན་པ་དང་སེམས་ཅན་སྤྱི་བཏང་ལུ་འབད་བ་ཅིན་གནོད་པ་ཅིན་ཨ་ནི་གནོད་པའི་གི་ལས་འདི་གིས་ཁོ་ཚེ་ཕྱི་མ་འགྱོ་ས་དམྱལ་བ་མ་གཏོགས་མེད། དམྱལ་བ་ནང་ལས་དམྱལ་བ་མནར་མེད་རྡོ་རྗེ་དམྱལ་བ་ལུ་འགྱོ་སྟེ་གི་སྦེ་བསྐལ་པ་ནས་བསྐལ་པའི་གི་བར་དུ་སྡུག་བསྔལ་མྱོང་དགོ་པས། ད་ཨ་ནི་མྱོང་མ་དགོཔ་བཟོ་ནི་གི་དོན་དག་ལུ་ཁོ་ཨ་ནེམ་ཅིག་སྡུག་བསྔལ་མྱོང་དགོ་པས་ཟེར། ད་ཐུགས་སྙིང་རྗེ་གི་སྒོ་ལས་ཀུན་ནས་བསླངས་མི་ཅིག་ལས་ད་ཨ་ནི་དམ་ཉམས་པའི་དགྲ་བོ་འདི་བསྒྲལ། ཤ་ཁྲག་འདི་མཆོད་སྦྱིན་སྦེ་ཕུལ། ཡར་ཕུལ་མར་བསྔོ། དེ་ལས་རྣམ་ཤེས་འདི་ཡར་ཆོས་ཀྱི་དབྱིངས་སུ་ལུ་སྤར་ཏེ་གི་སྦེ་ཏེ་མཛདཔ་ཨིན་པས། སྐྱེས་བུ་མཆོག་འདི་ཚུ་ཡིས། ཨ་ནཱ་ལུ་མངོན་སྤྱོད་དྲག་པོ་གི་ལས་ཟེར། ད་ཨ་ནི་སླབ་མས། རྣམ་ཤེས་ཡར་འདྲེན་ཤ་ལ་བྱིན་རླབས་མཛད། རྟོགས་པ་མཆོག་ལྡན་སྐྱེས་བུའི་ཟ་ལུགས་ཡིན་ཟེར། ད་དེ་ལས་སྨོན་ལམ་དག་པས་ཚེ་འདས་རྗེས་སུ་འཛིན། སྙིང་རྗེ་ཅན་གྱི་སྐྱེས་བུའི་ཟ་ལུགས་ཡིན་ཟེར། ང་བཅས་ར་ཤ་སྙིང་རྗེ་ཅན་གྱིས་ཟ། ཆང་དམ་ཚིག་ཅན་གྱིས་འཐུང་ཟེར་སླབ་ནི་ཅིག་ཡོདཔ་སྨོ། ད་ཨ་ནི་ཨ་ནི་སྦེ་ཨིན་གསུངས་མས། སྨོན་ལམ་དག་པས་ཚེ་འདས་འདི་ད་ད་ལྟོ་ཤ་ཟ་མི་འདི་ཚེ་ལས་འདས་པ་འབད་དེ་འབད་དེ་སྨོ་ཤིག། ད་ཨ་ནི་སྨོན་ལམ་དག་པའི་གི་སྒོ་ནས་ཝའི་ད་ཨ་ནི་ད་ཁོ་ཚེ་ལས་འདས་ཏེ་ཨ་ནི་སྦེ་ཡར་སོང་ཟེར། ད་ཁོ་གི་ཤ་ཁྲག་འདི་ང་གིས་ལོངས་སྤྱོད་པ་ལུ་བརྟེན་ཏེ་གི་སྦེ་ད་ཚེ་འདས་འདི་ལུ་ཏེ་སྨོན་ལམ་རྣམ་པར་དག་པ་གིས་རྗེས་སུ་འཛིན། ད་མ་འོངས་པ་ནང་ལུ་ཏེ་ཁྱོད་ཡང་ང་སངས་རྒྱས་པའི་ཚེ་ནང་ལུ་ཡང་གདུལ་བྱ་སྦེ་སྐྱེས་ཏེ་གི་སྦེ་ཏེ་དམ་པའི་ཆོས་ཀྱི་ལོངས་སྤྱོད་ཀྱིས་ཚིམ་པར་ཤོག་ཅིག་ཟེར། ད་ཨ་ནི་སྦེ་སྨོན་ལམ་བཏབ་སྟེ་གི་སྦེ་ཏེ་ད་ཏེ་ཚེ་ལས་འདས་པ་འདི་ཏེ་ང་བཅས་ར་གླང་ཨིན་རུང་ཕགཔ་ཨིན་རུང་དང་ཕུ་ང་བཅས་གྲྭ་ཚང་སྡོད་པའི་སྐབས་ལུ་ཡང་ཨ་ནི་སྦེ་ཡོད་ལགས། རོགས་གཡུས་ཁ་ལས་ཕར་གླང་ཤི་རུང་བ་ཤི་རུང་ག་ཅི་ཤི་རུང་ད་ཨ་ནི་མགུ་ཏོ་འདི་དང་ཏེ་ལགཔ་གཉིས་རྐངམ་གཉིས་འདི་ཡར་དམངས་ཀྱི་གན་རྒྱ་ལུ་བཀལ། བསྔོ་ཞུ་འདི་ཡར་དམངས་ཁར་ཕུལ། ཏེ་ཡར་དམངས་ཁ་ལུ་ཏེ་གསོལ་གྱི་བཟོ་དྲངམ་ཨིན་མས་པ། ད་ཨ་ནཱ་ལུ་ཏེ་རོགས་མར་གྱལ་གྱི་མཇུག་ལས་ཡར་ཏེ་ཨ་ནི་གླང་ཨིན་རུང་བ་ཨིན་རུང་བསད་བསདཔ་མེན་པར་ཨ་ནི་སྦོ་ཏོ་རེ་ཤི་ཤུ་འབད་དེ་འབད་ས་ཅིག་རུང་ད་ཨ་ནི་འདི་ཚུ་ཏེ་རྐངམ་གཉིས་དང་ལགཔ་གཉིས་མགུ་ཏོ་འདི་ཏེ་གྲྭ་ཚང་ནང་འབག་འོངམ་ཨིན་མས་ལགས། ཏེ་ང་བཅས་ལེ་ཤ་ཟ་ཡི། ཏེ་བསྔོ་བ་དང་སྨོན་ལམ་གྱིས་ག་དེ་སྦེ་རྒྱས་འདེབས་ཅི་ག་མ་ཤེས། ཏེ་ཨིན་རུང་དགེ་འདུན་མི་ཕྱེད་འདུས་པའི་ཐུགས་རྗེ་བྱིན་རླབས་ལས་བརྟེན་ཏེ་ཨ་ནི་ལམ་ལུགས་སྲོལ་ལེགས་ཤོམ་ཅིག་མས། ད་ཨ་ནི་ཏེ་མར་ཀུན་རིག་གི་གན་རྒྱ་དྲོ་པ་གསོལཝ་འབད་སོ་ཕྱི་རུ་འབད་སོ་ཕྱི་རུ་ཚོགས་ཀྱི་སྐབས་སུ་འབད་དེ་འབད་ས་ཅིག་རུང་ཏེ་སྦྱིན་བདག་འདི་གིས་ཡར་ཕུལ། ད་ཨ་ནི་ལས་འབད་དེ་བདག་འཛིན་འདི་དམངས་ཀྱི་གཉེརཔ་དང་དེ་ཚུ་གིས་སྦེ་འཐབ་སྟེ་གི་སྦེ་ད་ཨ་ནི་ནོར་གྱི་རྐང་ལག་མགུ་ཏོ་ལགཔ་རྐངམ་འདི་ཏེ་མར་གན་རྒྱ་ལུ་ཏེ་དགེ་འདུན་དམངས་ཀྱི་གན་རྒྱ་བཀལ་ཏེ་བསྔོ་གནང་སྨོན་ལམ་བཏང་འབད་དགོ་པ། ད་ཨ་ནི་སྦེ་ལུགས་སྲོལ་འདུག། ད་ཨ་ནི་འདི་ཚུ་སྨོན་ལམ་དག་པས་ཚེ་འདས་རྗེས་སུ་འཛིན། སྙིང་རྗེ་ཅན་གྱི་སྐྱེས་བུའི་ཟ་ལུགས་ཡིན་ཟེར། ཤ་འདི་ཟ་བའི་སྐབས་སུ་ལུ་ཏེ་ད་ང་བཅས་ར་མནོ་བསམ་ག་ནི་ཡང་མ་བཏང་བར་མེན་པར་ཞིནམ་ད་ལུ་འདི་ཕྱི་སྙིང་རྗེ་གི་སྒོ་ལས་ཟ་དགོ་པའི་ལོ་རྒྱུས་མས་པ། ཤ་སྙིང་རྗེ་ཅན་གྱིས་ཟ་ཟེར་མི་འདི་ཨིན་མས། ད་ཡར་མཆོད་མར་སྦྱིན་སྤྲོ་བསྲེ་ཉིད་དུ་སེམས། འཇིག་རྟེན་ཡོན་མཆོད་ཕལ་གྱི་ཟ་ལུགས་ཟེར་མི་ང་བཅས་ར་ད་སྤྱིར་བཏང་གཡུས་ཁ་ལས་ཕར་འབད་བ་ཅིན་ད་དང་ཕུ་བཟུམ་ཅིག་འབད་བ་ཅིན་ཕམ་ཚུ་གིས་སླབ་མས། ཆོས་སུ་བཏང་ནི་གི་དོན་དག་ལུ་ཏེ་ཤ་ཕུད་ཀྱི་དོན་དག་ལུ་ཕགཔ་བསད་མི་འདི་ཕགཔ་འདི་སངས་རྒྱས་པའི་ཨིན་ཟེར། ཨིན་མས། ད་ང་བཅས་ནི་ང་བཅས་ཕམ་འདི་ཚུ་ཡང་སླབ་ས་གོ་ཡི་ལགས། ང་བཅས་ཀྱི་ཨ་རྒས་ཨང་རྒས་ཀྱིས་ང་བཅས་ངེའི་ཨ་རྒས་ཆུང་མི་འདི་གིས་འདི་ཏེ་ཕགཔ་བསད་པ་སྡིག་པ་མ་པ་ལས་ར་མེད་ཟེར། ཕགཔ་འདི་ཧེ་མ་ལས་ར་ཁོ་སངས་རྒྱས་འཇིག་རྟེན་ནང་བྱོན་མི་གི་སྐབས་ལས་ར་ཏེ་ཁོ་ཤ་ཕུད་འདི་ཁོ་ར་གིས་ཁ་བཟེད་ཚུགསཔ་ཨིན་པས་ཟེར་མས། ད་འདི་ང་བཅས་ར་མི་ནག་པའི་གཏམ་རྒྱུད་ཨིན་མས། ཨ་ནི་སྦེ་འབད་ནི་འདི་གིས་ཏེ་ཁོ་ང་བཅས་ར་ཆོས་སུ་བཏང་ནི་དང་ཨ་ནི་འདི་ཚུ་གི་ཆེད་དུ་བསད་པ་མ་པ་ལས་སྡིག་པ་མེད་ཟེར། སྡིག་པ་མེད་པའི་གི་ཁར་ལུ་ཏེ་ཕགཔ་འདི་ཨ་ནི་ལས་ཕགཔ་གི་སྐྱེ་བ་ལེན་ནི་གི་རྒྱུ་ཨིན་ཟེར། ད་ཨ་ནི་གིས་ཁོ་གིས་ཏེ་ང་བཅས་ར་ཡར་ཆོས་སུ་བཏང་མི་ག་ལས་དེ་ལས་ཏེ་ཁོ་གི་ཁྲག་འདི་ཚུ་ར་བཏགས་སྦེ་བཀང་སྨོ། དེ་ལས་ཤ་འདི་ཚུ་ནང་ལས་ཤ་ཕུད་ཟེར་གཏོར་དགོ་པ་ཏེ་ད་མ་ར། ང་བཅས་ར་ནང་ཁྲོལ་བཟུམ་ཅིག་འབད་ས་ར་ཕྲང་ཕྲང་ནང་ཁྲོལ་མི་ཟ་ཡི་པ་ཏེ། དོན་ཧིང་གུ་ལས་ཏེ་ལ་ལུ་ཅིག་གིས་དོན་ཧིང་ཁ་ཕར་ཁྲིད་ཕར་སྦེ་ཕུལཝ་མས། མ་ཕུལ་རུང་ཡང་དོན་ཧིང་གུ་ལས་ཆུང་ཀུ་ཅིག་གཏོར། མཆིནམ་གུ་ལས་ཆུང་ཀུ་ཅིག་གཏོར། དེ་ལས་མཁལ་རྡོག་གུ་ལས་ཆུང་ཀུ་ཅིག་གཏོར་ཨ་ནི་ཤ་ཕུད་ཟེར་བཟོ་ནི་ཡོད་པ། ད་ཨ་ནི་བཟོ་ཞིནམ་ད་ཨ་ནི་ང་བཅས་ར་ཏེ་ད་ཚོགས་ཤ་སྦེ་སྐྱེཝ་ཨིན་པས། ད་ཨ་ནི་འབདཝ་ད་གཅིག་ལས་འབད་བ་ཅིན་འདི་ཏེ་ཕགཔ་འདི་རུང་ཏེ་སྐྱེ་བ་བཟང་མས་མནོ་མས། ད་ང་བཅས་ར་ད་རེས་ནངས་པ་ལུས་སྦྱིན་བཏངམ་ཟེར་གཅོད་བཏང་མི་སྐབས་སུ་རང་གི་ལུས་འདི་སྦྱིན་པ་བཏངམ་མས་པ་ཏེ། ཏེ་ཁོང་གིས་ཏེ་ཨ་ནི་སྦེ་མས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཡར་མཆོད་མར་སྦྱིན་སྤྲོ་བསྲེ་ཉིད་དུ་སེམས་ཟེརཝ་ལས་ཏེ་དང་པོ་ཡར་དཀོན་མཆོག་ལུ་དྲངས། དེ་ལས་མར་ངན་སློང་ལུ་སྦྱིན་པ་བཏང་། ཏེ་རང་ཡང་བར་ན་ཀོ་ལས་རྫ་ཆུང་། ད་ཨ་ནི་སྦེ་རྐྱབ་འབདཝ་ལས་དེ་ལས་ད་ཨ་ནི་འདི་འཇིག་རྟེན་ཡོན་མཆོད་ཕལ་གྱི་ད་རེས་ནངས་པ་སྤྱིར་བཏང་གི་ ཏེ་ང་བཅས་ར་ཏེ་ཆོས་སྲུང་བཏངམ་ད་ཤ་ཅིག་མེད་པར་ག་ཏེ་བཏུབ་པས། ཤ་དགོ་ཟེར། ཤ་ཕུད་ཡར་ཕུལ་དགོ་པས་ཟེར་ཏེ་སེམས་ཅན་ཚོགས་བཟོ་དགོ་པས་ཟེར། ད་ཏེ་ཡོངས་གྲགས་ཀྱི་དད་པ་ར་སླབ་ཨིན་པས་ལགས། ད་ཨ་ནི་སྦེ་འབད་བའི་སྒང་ལས་ད་ཨ་ནི་འདི་ཚུ་ང་བཅས་ར་ད་རེས་ནངས་པ་འཇིག་རྟེན་ཡོངས་གྲགས་ལུ་ཡོན་མཆོད་ཟེར་བ་ཅིན་བླམ་ཆོསཔ་དང་དེ་ལས་སྦྱིན་བདག་འདི་ཚུ་སྤྱིར་བཏང་གི་ཏེ་ཟ་ལུགས་ད་ཨ་ནི་སྦེ་ཨིན་མས། ཤ་འདི་བསད་ཚརཝ་ཅིག་རང་མི་ཟ་བས་སྨོ། ཕྲང་ཕྲང་ཡར་ཤ་ཕུད་འདི་ཚུ་གཏོར། དེ་ལས་ཏེ་ཆོ་ག་བཏང་སྟེ་འབད་ས་ཅིག་རུང་ཏེ་ཡར་ཤ་ཕུད་འདི་ཡར་ཕུལ། དེ་གི་དེ་ལས་ཤུལ་ཤུལ་ལུ་བླམ་ཆོསཔ་འདི་ཚུ་ལུ་དྲངས། དེ་ལས་ཁོང་ར་སྦྱིན་བདག་ཚུ་ཟ། དེ་ལས་ཕྱི་ལས་ཀྱི་མགྱོནམ་ད་ཨ་ནི་འདི་ཚུ་ལུ་བཏང་སྦེ་སྦེ་ཏེ་འབད་མི་འདི་ཏེ་ད་རེས་ནངས་པ་ང་བཅས་ར་ཡོངས་གྲགས་ཀྱི་འབྲུག་རྒྱལ་ཁབ་ནང་ལུ་ཨ་ནི་འདུག་ལགས། ཧེ་མ་ལས་ར་འདུག། ད་ཨ་ནི་འཇིག་རྟེན་ཡོན་མཆོད་ཕལ་གྱི་ཟ་ལུགས་ཨིན་ཟེར་མས། ད་གང་ཡང་དོན་མེད་ཡིད་དཔྱོད་ཙམ་ལ་བརྟེན། ཕྱོགས་མེད་འཇིག་རྟེན་མགྲོན་པོའི་ཟ་ལུགས་ཟེར་མི་འདི་ད་ང་བཅས་ར་ལ་ལུ་ཅིག་ཁར་ར་ཕྱོགས་མ་དག་ཡི་གི་གཡུས་ཁ་ལས་ཕར་ཏེ་འབད་བ་ཅིན་ད་དེ་ལུ་སྡིག་པ་ཡོད་ལོ་མེད་ལོ་བཏུབ་ལོ་མི་བཏུབ་ལོ་ཟེར་བའི་གི་དོགས་པ་ག་ནི་ཡང་མིན་ནུག་པ། ད་ཨ་ནི་དོགས་པ་ག་ནི་ཡང་མེད་པར་ཡུལ་གྱི་ཆོས་ཙམ་ལུ་བརྟེན་ཏེ་གི་སྦེ་ཏེ་ང་བཅས་ར་གཡུས་ཁ་གི་ལམ་ལུགས་སྲོལ་ཙམ་ཅིག་ལུ་བརྟེན་ཏེ་གི་སྦེ་ཕྱོགས་མེད་འཇིག་རྟེན་མགྲོན་པོའི་ཟ་ལུགས་ཟེར་ཤ་བསད་ཟ་ན། ཏེ་ཤ་བསད་ཟ་དགོ། ཏེ་ཤ་མ་ཟ་ན་ཏེ་འཇིག་རྟེན་ནང་ལུ་ཟས་ཀྱིས་མི་ལང་ཟེར། ད་རེས་ནངས་པ་དཔལ་འབྱོར་མཁས་མཆོག་འདི་ཚུ་ཡང་ཨ་ནི་སླབ་མས་པ། ཏེ་ཤ་ཡང་ཟ་དགོ་ཟེར། ཤ་མ་ཟ་བ་ཅིན་ཏེ་བཟའ་འཐུང་གི་འཇིག་རྟེན་ང་བཅས་ར་ནཱ་འཛམ་བུ་གླིང་ནང་གི་མི་འདི་ཚུ་བཟའ་འཐུང་གིས་འདང་མི་ཚུགས་ཟེར། མང་ཤོས་ཅིག་ཤ་ལུ་ལོངས་སྤྱོད་སྡོད་ད་ནི་འདི་གིས་དེ་ལས་ཏེ་བཟའ་འཐུང་འདང་ཚུགས་མི་ཨིན་ཟེར། མ་པ་ལས་ར་མི་ག་གིས་ཤ་མ་ཟ་བར་ཆ་མཉམ་ར་ཏེ་ཚོད་བསྲེ་དང་འབྲས་འབྲུ་ཡི་གི་རིགས་འདི་ཚུ་ལུ་བརྟེན་ཏེ་སྡོད་དགོ་པ་ཅིན་འབྲུ་རིགས་ཀྱིས་མི་ལང་། ཚོད་བསྲེ་གིས་མི་ལང་། ཤིང་འབྲས་ཀྱིས་མི་ལང་ཟེར། ཨ་ནི་འབདཝ་ད་མི་བརྒྱ་ཆ་ལས་ཏེ་ང་བཅས་ར་50་དེ་ཅིག་གིས་ཤ་ལུ་ལོངས་སྤྱོད་དཔ་ད་ལུ་ཏེ་ད་ལྟོ་འཛམ་བུ་གླིང་ནང་ལུ་ཏེ་ད་འབྲུ་ཡི་གི་རིགས་འབད་ས་ཅིག་རུང་ཟ་ནི་ལང་། ཤིང་ཏོག་གི་རིགས་འབད་ས་ཅིག་རུང་ཟ་ནི་ལང་། སྔོ་ཚལ་གྱི་རིགས་འབད་ས་ཅིག་རུང་ཟ་ནི་ལང་མི་འདི་ཨ་ནི་ཨིན་ཟེར། མ་ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཨ་ནི་འདི་ཚུ་ལུ་ད་རུང་ཤ་ཟ་བ་ལུ་སྡིག་པ་ཟེར་གནམ་མེད་ས་མེད་བརྩི་ནི་མིན་ནུག། དེའི་ནང་དེ་ཉིད་ལས་ང་བཅས་ར་ལ་ལུ་ཅིག་ཏེ་ཆོས་ལུགས་ལུ་བརྟེན་ཏེ་གི་དམར་མཆོད་འབད་མི་འདི་ཚུ་གི་སྐབས་ལུ་ཏེ་ང་བཅས་ར་ཧིན་དུ་གི་དཱ་ས་ཨིན་ཟེར་བརྩི་ནི་འདུག། ཧིན་དུ་ནང་ལུ་དམར་མཆོད་འབད་མི་དེ་ར་ཡོད་པ་ཏེ། ཨ་ནི་དཱ་ས་གི་སྐབས་འདི་ལུ་ཏེ་ད་ནངས་པ་གནངས་ཚེ་རནམ་མས་ཏེ་དཱ་ས་ཨིན་ཟེར་མི་འདི། ད་ཨ་ནི་ཧེ་མ་ང་བཅས་ཕར་ནེ་པཱལ་ལུ་སྡོདཔ་ད་ལུ་ཏེ་ང་བཅས་ཀྱིས་མཐོང་ཅི། ནཱ་འབྲུག་ལུ་འདི་དེ་སྦེ་མ་མཐོང་། ཏེ་ནེ་པཱལ་ལུ་འདི་ཏེ་རུང་ཆོས་ལུགས་ཤུགས་ཆེ་ཤོས་ར་ཧིན་དུ་སྦེ་འདུག་པ་ཏེ། ད་ཨ་ནི་འབདཝ་ད་ལུ་ད་ཧིན་དུ་ནང་ལུ་དཀར་ཟས་དང་དམར་ཟས་ལོངས་སྤྱོད་མི་སོ་སོ་སྦེ་འདུག་པ་ཏེ། མ་ད་མ་ཧཱ་ཀཱ་ལི་དང་ཨ་ནི་འདི་ཚུ་བཏོན་མི་འདི་ཚུ་དམར་ཟས་ལུ་ལོངས་སྤྱོད་མི་མས་པ། ད་རུང་བྲཱ་མ་ཟེར་ཨ་ནི་ཚངས་པ་གི་རིགས་བྲམ་ཟེ། ད་ཨ་ནི་འདི་ཚུ་འབད་བ་ཅིན་ཤ་ཁྲག་ཟེར་མི་འདི་མ་པ་ལས་ར་ཟ་མི་པ། ཤ་འདི་ལུ་དགོཔ་དང་དེ་ཚུ་ཡང་མ་པ་ལས་ཏེ་མ་ཟ་མི། ཏེ་དཀར་གསུམ་མངར་གསུམ་ལུ་ལོངས་སྤྱོད་མི་བྲམ་ཟེ་གི་རིགས་བྲཱ་མ་ཟེར་མི་འདི་ཚུ་ཨིན་མས་མ། ཏེ་དེ་མ་ཡིན་པའི་གི་ང་བཅས་ར་རིགས་གཞན་ཏེ་རུང་ལྷ་འབད་ས་ཅིག་རུང་མ་ཧཱ་ཀཱ་ལི་ལུ་ཁོ་ར་ད་དེ་ནང་ལུ་མ་ཧཱ་ཀཱ་ལ་ཀཱ་ལི་ཨ་ནི་ཏེ་ཤ་ཁྲག་མཆོད་སྦྱིན་འབད་འོང་མི་འདི་ཚུ་ཨ་ནི་དཱ་ས་གི་སྐབས་འདི་ལུ། ཨ་ནི་དཱ་ས་གི་འདི་ང་བཅས་ར་དམར་མཆོད་འབད་མི་འདི་ཚུ་གི་དུས་ཆེན་ཨིན་མས་པ། ཨ་ནི་གི་སྐབས་འདི་ལུ་དེ་ལས་ཏེ་ང་བཅས་ར་མ་ཧེ་ཡོད་མི་འདི་ཚུ་གིས་མ་ཧེ། དེ་ལས་དེ་མེད་མི་གིས་དེ་ལས་ར། ཏེ་དེ་མེད་མི་གིས་བྱ་ཅིག་ཨིན་རུང་བསད་དེ་གི་སྦེ་ཏེ་ཕར་ག་ཅི་ལོ། ནེ་པཱལ་ལུ་ཕར་ག་ཅི་ལོ་ད་ས་ཆ་ཅིག་གི་མིང་ཡོད་ད་བྷག་ཏ་གོ་ཏ་པུ་རི་ན་མ་ཤེས། ད་ཨ་ནཱ་ལུ་དམར་མཆོད་འབད་ས་ཅིག་ང་བཅས་ཀྱིས་མཐོང་ཅི་ལགས། ཡ་དམར་མཆོད་འབད་ས་འདི་ང་བཅས་མ་སོང་། ཨ་ནི་གི་དཱ་ས་གི་ཉིནམ་གཅིག་གཉིས་ཅིག་འདི་ཏེ་ར་དང་གླང་ག་ཅི་ལོ་ཨ་ནི་མ་ཧེ་གླང་འདི་མི་བསད་པ་ཧིན་དུ་གིས། མ་ཧེ་ར་བྱ་འདི་ཚུ་ཨ་ནི་ཨོལ་ལྐོག་བཏོག། དེ་ལས་ཏེ་ཁྲག་འདི་ཡར་ཏེ་ལྷ་ཡི་གི་མ་ཧཱ་ཀཱ་ལི་གི་ཨ་ནཱ་མར་བླུག་དགོ་ཟེར་མས། ང་བཅས་བླུག་ས་འདི་མ་མཐོང་ལགས། ཏེ་ཨ་ནི་མར་མཇུག་ལས་ཁྲག་ཐོན་ཏེ་གི་སྦེ་མར་ཁྲག་གིས་ཨ་ནི་སྦེ་རྫིང་སྦེ་འཁྱིལ་ཏེ་ཨ་ནི་སྦེ་སྡོད་ས་མཐོང་ཅི། ད་དེ་ལས་ཁ་ཆེ་མུ་སི་ལིམ་གྱི་ཆོས་ལུགས་ནང་འབད་བ་ཅིན་ཏེ་ཁོང་གིས་ཨ་ནི་ག་ཅི་ལོ་དུས་ཆེན་ཅིག་བརྩི་ནི་ཡོད་པ། ཟླཝ་གཅིག་འབད་མི་ཅིག། ཏེ་ཨ་ནི་སྦེ་ཉིནམ་གཅིག་ལྟོ་མ་ཟ་བར་ལྟོ་ཕྱི་རུ་རྐྱངམ་གཅིག། ཏེ་དྲོ་པ་ནམ་མ་ནམ་ལས་བཞེས་སྒོ་ཟ་དགོ་པས། ང་བཅས་ཀྱི་སྨྱུང་གནས་བཟུམ་སྦེ་མས། དྲོ་པ་ཆུ་ཚོད་5་མ་དོ་མི་གི་ཧེ་མ་ལས་ཏེ་བཞེས་སྒོ་འདི་ཚུ་ཟ། ཏེ་5་ལས་འགོ་བཙུགས་ཏེ་ཕྱི་རུ་ཉིམ་འཛུལ་འཛུལ་ནང་འཁོད་ལུ་ཕྱི་རུ་ཆུ་ཚོད་6་7་དེ་ཅིག་འོང་ནི་མས། ད་ཨ་ནི་ཉིནམ་གཅིག་བཞེས་སྒོ་མ་ཟ་བར་སྡོད་མི་ཅིག་འདུག། ད་ཨ་ནཱ་ལུ་ཏེ་ད་གནམ་མེད་ས་མེད་ཀྱི་ཏེ་ར་ལུག་མ་ཧེ་འདི་ཚུ་བསད་པའི་མས། གླང་ཁོང་ནཱ་འདི་ད་ཧིན་དུ་མེན་པར་འབད་ནི་འདི་གིས་གླང་དང་འདི་ཚུ་ཡང་བསད་རུང་ཁྱད་མེད་པའི་ཚུལ་མས། ད་ཨ་ནི་གི་སྐབས་ལུ་ཨ་ནི་ཤ་འདི་དྲོད་མ་ཆདཔ་ལས་ཚ་ཏོམ་སྦེ་བཙོ་ཟ་དགོ། ཧ་ལཱལ་ཟེར་ན་ཅིག་སླབ་ནི་འདུག་པ་ཁོང་གིས། ཨིན་མས། ད་ཨ་ནི་ད་ཨ་ནཱ་ཤི་མི་གི་སེམས་ཅན་འདི་ཚུ་ཆ་མཉམ་ར་ཏེ་རུང་ལྷ་གིས་སྦེ་ཡར་ལུ་དྲངས་ད། ད་ཕྱོགས་གཅིག་ལས་འབད་བ་ཅིན་ཨ་ནི་སེམས་ཅན་འདི་ཚུ་མ་པ་ལས་ར་ང་བཅས་མི་འདི་ཚུ་ལུ་བཞེས་སྒོ་མི་གནང་ཟེར། ལྷ་གིས་སྦེ་ང་བཅས་བཟའ་འཐུང་གི་ཁ་སྐོང་སྦེ་གནང་གནངམ་ཨིན་ཟེར། ད་ཨ་ནི་སྦེ་བརྩི་མི་འདུག་ལགས། ད་ ད་ཏེ་རང་སོ་སོ་གི་ཡིད་ཆེས་མས་པ་ཏེ་སྨོ་ཤིག། ད་ཆོས་ལུགས་ཟེར་མི་འདི་ཅིག་ཡིད་ཆེས་ཀྱི་རྗེས་སུ་འབྲངས་ཏེ་གི་འགྱོཝ་ཨིན་མས་པ། ད་ཨ་ནི་སྦེ་འབདཝ་ད་ལུ་ཏེ་ད་མུ་སི་ལིམ་འདི་ཚུ་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་དེ་ལས་ཏེ་ཁོང་གི་ཨ་ནི་དུས་ཆེན་ནི་ར་མ་དཱན། ཨ་ནི་ར་མ་དཱན་ཟེར་མི་འདི་གི་སྐབས་ལུ་ང་བཅས་ནཱ་འབད་བ་ཅིན་ཟླཝ་བཞི་ལྔ་པའི་མཚམས་ལུ་ཕར་ཕོགཔ་ཨིན་མས་པ། ཨ་ནི་མེན་མས། ད་ཨ་ནི་ཟླཝ་གཅིག་སྡོད་དགོ་པས། ཟླཝ་གཅིག་འདི་ད་ཨ་ནི་ཏེ་ཉིནམ་གཅིག་བཞེས་སྒོ་མ་ཟ་བར་སྡོད་བཅུག་རུང་ཟས་གོས་ལ་ཨ་ནི་སེམས་ཅན་འདི་ཚུ་བསད་དེ་ཤ་ཚ་ཏོམ་སྦེ་ད་ཨ་ནི་སྦེ་ཟ་མི་གི་རིགས་ཅིག་དེ་ར་འདུག། ད་ཨ་ནི་འབདཝ་ད་ཏེ་ང་བཅས་ཀྱི་ཁྱིམ་ཚང་རྒྱལ་ཁབ་ད་རྒྱ་གར་ནང་ལུ་ཡོད། ད་བང་ལ་དེ་ཤི་འདི་ལུ་ཏེ་དེ་བཟུམ་སྦེ་པ་ཀི་སི་ཐན་ཨབ་གྷ་ནི་སི་ཐན་ད་ཨ་རབ་ཀྱི་རྒྱལ་ཁབ་འདི་ཚུ་ཡང་མང་ཆེ་བ་ཨིན་པས་སྨོ་ཤིག། ད་ང་བཅས་ར་ཨ་ནི་ཨིས་ལམ་གྱི་མུ་སི་ལིམ་གྱི་ཆོས་ལུགས་འབད་མི་རྒྱལ་ཁབ་གནམ་མེད་ས་མེད་འདུག་པ་ཏེ། ད་ཨ་ནི་སྦེ་མས། ད་ཨ་ནི་སྦེ་འབདཝ་ད་ལུ་དེ་ལས་ང་བཅས་ར་གང་ཡང་དོན་མེད་ཡིད་དཔྱོད་ཙམ་ལ་བརྟེན། ཆོས་མེད་འཇིག་རྟེན་མགྲོན་པོའི་ཟ་ལུགས་ཡིན་ཟེར་མི་འདི་ཨ་ནི་བཟུམ་ཅིག་སླབ་འོང་ནི་མས། དེ་ལས་ངལ་ཞིང་དུབ་ལ་བཅུད་ལྡན་སྨན་ཤར་འཛིན། ཞབས་ཏོག་ལས་མི་རྣམས་ཀྱི་ཟ་ལུགས་ཟེརཝ་ད་ང་བཅས་ར་ད་ཤ་ཨ་ཙི་རེ་ཟ་དགོ་ཟེར། གཟུགས་ཁ་ལུ་བཅུད་དགོ་ཟེར། ལཱ་འབད་ལྷག་པར་དུ་ང་བཅས་ར་ལཱ་ཤུགས་ལྡན་འབད་མི་འདི་ཚུ་ཏེ་གཟུགས་ཀྱི་ཤུགས་བཏང་ནི་གི་དོན་དག་ལུ་ཏེ་གཟུགས་ལུ་ཕན་ཟེར། ཏེ་ཨ་ཙི་རེ་ཟ་དགོ་ཟེར། ཧེ་མ་རྗེ་བཙུན་མི་ལ་རས་པའི་གི་རྣམ་ཐར་ནང་ཡང་འདུག། ཏེ་ཁོ་འཚོ་བ་གནམ་མེད་ས་མེད་ཀྱི་བཀྲེན་པ་སྦེ་བཞུགས། ལྟ་བུ་ན་བུ་སྲོག་ཆགས་བཞེས། ཏེ་ཡུདཔ་ཅིག་ལས་ཨ་ནི་གཟུགས་ཁ་གི་ཁྲག་འདི་ཚུ་ཡང་སྐམ་འགྱོ་དོ་མས་པ། དེ་ལས་ཤ་དང་ཆང་འདི་ཚུ་མེད་པའི་སྒང་ལས་གཟུགས་ཀྱི་བཅུད་འདི་ཚུ་ག་ཡང་མར་ཉམས། ད་ཨ་ནི་སྦེ་འགྱོ་དོ་ཅིག་བར་ན་ཁོ་ལུ་ཁོ་རའི་གི་སྲིངམོ་པེ་ཏ་མགོན་སྐྱིད་དང་ཏེ་ཆུང་འདྲིས་ཀྱི་ཏེ་ང་བཅས་ར་མེན་ཆུང་གཉེན་སྦེ་རྐྱབ་བཞག་བཞགཔ། གཉེན་ངོ་མ་འདི་མ་རྐྱབ་པར་པ། ཏེ་མཛེས་སེ་ཟེར་མི་འདི་ཚུ་གིས་ཏེ་ཤ་དང་ཆང་འབག་འོང་། ད་ཨ་ནི་ལས་ཏེ་ཁོང་གིས་ཤ་འདི་དང་ཆང་འདི་ཟ་བའི་སྒང་ལས་ཏེ་གཟུགས་གནམ་མེད་ས་མེད་ཀྱི་གཟུགས་མ་བདེ་ཁག་ཁ་ཐལ་ན། ཏེ་ལོག་དེ་ལས་ཏེ་ལྟ་བ་ཡི་ད་རྩ་རླུང་གི་གེགས་ཨིན་མས་ག་དེ་སྦེ་ཨིན་ན་ཟེར། ཏེ་ལོག་ཏེ་ཧེ་མ་སྒྲ་སྒྱུར་མར་པ་ལོ་ཙཱ་གིས་ཏེ་ཤོག་དྲིལ་ཅིག་ཨ་ནི་སྦེ་ཡི་གུ་ཅིག་ཨ་ནི་སྦེ་བྲིས་ཏེ་གི་སྦེ་ཁ་བསྡམས་ཏེ་གནང་ནི་འདུག་པ། ནམ་ཅིག་གི་ཚེ་ཁྱོད་ལུ་རྩ་རླུང་གི་གེགས་ཅིག་འོང་ནི་མས། ད་ཨ་ནི་གི་ཚེ་ན་ལུ་ཏེ་ཨ་ནི་ཡི་གུ་འདི་བལྟ་ཟེར། ཨ་ནི་ཚུན་ཚོད་ནང་འཁོད་མ་བལྟ་ཟེར། དེ་ལས་ཁོ་གིས་ཨ་ནི་རུ་བླ་མའི་གི་བཀའ་ལུང་འབད་ནི་འདི་གིས་ཡི་གུ་འདི་ཁ་བཤུབ་བལྟ་ར་མ་བལྟ་ཡི་པ། རྗེ་བཙུན་མི་ལ་རས་པ་གིས། ད་ཨ་ནི་སྦེ་ཁོ་ཏེ་འཚོ་བ་གནམ་མེད་ས་མེད་དཀའ་ཐུབ་ལུ་བརྟེན་བཞུགས། གཟུགས་ཀྱི་ད་སྟོབས་ནུས་པ་འདི་ཚུ་མར་ཉམས་འགྱོ་དོ་མས་པ་ཏེ། ད་ཨ་ནི་ཅིག་གི་བར་ན་ཁོ་ལུ་དེ་ལས་ཏེ་ད་ཏེ་ཨ་ནི་མཛེས་སེ་དང་པེ་ཏ་གིས་འབག་འོང་མི་གི་ཏེ་ཤ་ཆང་འདི་ཚུ་ལོངས་སྤྱོད་པའི་སྒང་ལས་ཚར་གཅིག་ཏེ་གནམ་མེད་ས་མེད་གཟུགས་མ་བདེ་ཁག་ཁ་ཐལ། སྒོ་མ་ཡང་བཅའ་མ་ཚུགས། ཏེ་ཨ་ནི་སྦེ་ཝའི་ད་སྒོ་མ་ཚུགས་པ་ཅིན་སྒོ་མ་ཚུགསཔ་ལས་འདི་ཏེ་གལ་ཆེཝ་ག་ནི་ཡང་མི་འོང་། ད་ག་དེ་སྦེ་ཨིན་རུང་ང་རའི་གི་རྩ་བའི་བླ་མ་གིས་ཏེ་གནང་མི་གི་ཤོག་དྲིལ་ཅིག་ང་ལུ་རྩ་རླུང་གི་བར་ཆད་ཅིག་འོང་ནི་མས་ཟེར་གསུངས་ཏེ་ཡོད། ད་ཨ་ནི་འོང་མས། ད་ཨ་ནི་ཅིག་ཏེ་བལྟ་དགོ་པས་ཟེར་བལྟཝ་ད་ལུ་ད་ཨ་ནཱ་འདུག་ལོ། སྐབས་སུ་ཏེ་ད་བཅུད་དང་ལྡན་པའི་གི་ཏེ་ད་བཟའ་བཏུང་གི་རིགས་འདི་ཚུ་བསྟེན་དགོ་ཟེར། ད་ཨ་ནི་སྦེ་མེན་ཟེར་ང་བཅས་གཟུགས་འདི་ལུ་ཏེ་ང་བཅས་ར་ཤ་ཡང་ཨ་ཙི་རེ་ཟ་དགོ་པས་ཟེར་མས་པ། ཏེ་ཆང་ཡང་ཨ་ཙི་རེ་འཐུང་དགོ་པས་ཟེར། ཁོ་གཟུགས་ཀྱི་རྩིས་མས་པ་ཏེ། ད་ཨ་ནི་སྦེ་འབད་ནི་འདི་གིས་ད་ང་བཅས་ར་ལཱ་འབད་མི་ལཱ་ཤུགས་ཆེ་དྲགས་སྦེ་ཏེ་ད་ང་བཅས་ར་ལུས་ཀྱི་ཏེ་ད་ཁེ་ཀོ་བསྟེན་ཏེ་འབད་དགོ་མི་གི་ལཱ་འདི་ཚུ་འདི་ལུ་འདི་ཏེ་ཤ་མ་ཟ་བ་ཅིན་མང་ཤོས་ཀྱིས་སླབ་མས་པ། མགུ་ཡུ་འཁོར་མས་འབད་མི་ཚུགས་པས་ཟེར། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ངལ་ཞིང་དུབ་ལ་བཅུད་ལྡན་སྨན་ཤར་འཛིན་ཟེར། གནམ་མེད་ས་མེད་འུ་སྡུག་ཐང་ཆད་དེ་ལཱ་འབད་ཨ་ནི་འབདཝ་ད་ལུ་ཏེ་ཤ་ཨ་ཙི་རེ་ཟ་བ་ཅིན་ཏེ་གཟུགས་ཁ་ལུ་བཅུད་ཟེར། ཕན་ཟེར། འུ་སྡུག་སངས་ཟེར། དེ་ལས་ཁེ་ཀོ་མི་ཤོར་ཟེར། ད་ཨ་ནི་སྦེ་འབད་དེ་ཟ་མི་ཡོད། ད་ཨ་ནི་འདི་ཚུ་ཞབས་ཏོག་ལས་མི་རྣམས་ཀྱི་ཟ་ལུགས་ཟེར། ང་བཅས་ར་ལཱ་འབད་ཏེ་ད་འཚོ་བ་རྐངམ་དང་ལགཔ་ལུ་བརྟེན་ཏེ་གི་སྦེ་ཏེ་ད་བུང་གུ་བཀལ་ཏེ་གི་སྦེ་འབད་དགོ་མི་འདི་ཚུ་གི་ཟ་ལུགས་ཨིན་གསུངས་མས་པ། ཤ་ཁྲག་ཙམ་ལས་ལོངས་སྤྱོད་གཞན་མི་འབྱོར། དེ་བཞིན་ཤན་པ་རྣམས་ཀྱི་ཟ་ལུགས་ཨིན་གསུངས་མས། ཏེ་ལ་ལུ་ཅིག་ཤ་ཁྲག་ཅིག་མ་གཏོགས་ཅིག་པོ་ཏེ་ལོངས་སྤྱོད་གཞན་ཡོད་མི། ཧེ་མ་ཡར་བོད་ལུ་ཡར་གནམ་མེད་ས་མེད་ཀྱི་བྱང་ཐང་འབྲོགཔ་གནམ་མེད་ས་མེད་ཐག་རིང་ས་ལུ་སྡོད་མི་འདི་ཚུ་ལྟ་བུ་ན་བུ་བཞེས་སྒོ་ཤ། ཨ་ནི་ཤ་འདི་ག་ཅི་ར་ཟེར་གང་ལས་ཁོ་ཡུདཔ་ཅིག་ལས་ཨ་ནི་འབྲུ་ཟེར་མི་འབྲུ་ཡི་རིགས་ཟེར་མི་འདི་ཟ་ནི་ར་མེད་པ་ལས་ད་རུང་མི་གཟུགས་ཀྱིས་མི་བཏུབ་པས་ཟེར་མས་པ། ཏེ་ན་གནམ་མེད་ས་མེད་ཏེ་ལཱ་ཁག་སྦེ་ལ་ལུ་ཅིག་ཨ་ནི་སྦེ་ཤི་མི་ཡོད་ལོ། ད་ཨ་ནི་གི་སྐབས་ལུ་ཁོང་ཡང་ཏེ་གནམ་མེད་ས་མེད་བྱང་ཐང་ནང་འབདཝ་ད་ལུ་ཏེ་གཡུས་ཁ་ལས་འོངམ་ད་འབྲུ་འདི་ཚུ་ཏེ་ཨ་ནི་དཀར་དང་ནག་འདི་ཚུ་དེ་ལས་ཨ་ནི་སྦེ་ཨ་ཙི་རེ་ཨ་ཙི་རེ་ཏེ་མར་ལས་འབག་འགྱོ་སྟེ། ད་ཨ་ནི་སྦེ་མི་གཤགས་ཀྱི་སྦེ་ན་ནི་ཡོད་ཟེར་མས། ཏེ་ལྟ་བུ་ན་བུ་ཤ་ཟ་མར་མར་དང་ཤ་གི་སྦེ་བཞེས་སྒོ་གཞན་ག་ནི་མ་ཟ་བར། ད་ཨ་ནི་སྦེ་ན་སྡོདཔ་ད་ལུ་དེ་ལས་ཨ་ནི་ཕྲང་ཕྲང་ར་ང་བཅས་ར་ཨ་ནི་འབྲུ་ཡི་གི་རིགས་ཡོད་པ་ཅིན་དེ་ལས་ཏེ་ཡང་ན་དཀར་ཕྱེ་ཐུབ་འདྲཝ་ནག་ཕྱེ་གི་ཐུབ་འདྲཝ་གི་ཡང་ན་ཨ་ཁུ་འདྲཝ་གཉིས་བྱིན་ད་པ་ཅིན་དྲག་འོང་ཟེར་མས། ལ་ལུ་ཅིག་ཏེ་མ་པ་ལས་དེ་མེད་མི་ཚུ་ང་བཅས་ར་དཀར་དང་ནག་གི་རིགས་ཨ་ཙི་རེ་ཡོད་པ་ཅིན་དེ་མེ་བཏང་སྟེ་གི་སྦེ་ང་བཅས་ར་ཏེ་ཨ་ནི་གི་དུ་པ་ཅིག་ལྷག་པ་གི་དུ་རུང་ཏེ་ཨ་ནི་མི་དེ་དྲག་བཏུབ་ཟེར། ཨ་ནི་བོདཔ་ལ་ལུ་ཅིག་གིས་ང་བཅས་ཀྱིས་སླབ་ས་གོ་ཡི་ལགས། ཏེ་ཨ་ནི་སྦེ་ཡོད་དོ་མས། གཟུགས་ཀྱི་ ང་བཅས་རའི་གཟུགས་འདི་ལུ་ཡང་ཏེ་བཅུད་ཆ་མཉམ་ཚང་དགོ་པས་ལགས། སྤྱིར་བཏང་གི་འབད་བ་ཅིན་ཤ་ཡང་ཨ་ཙི་རེ་ཟ་དགོ་ཟེར་མས། ཆང་ཡང་ཨ་ཙི་རེ་འཐུང་དགོ་ཟེར། ད་འདི་ཕར་ཚོད་དང་ལྡན་པ་སྦེ་འབད་དགོཔ་ཨིན་པས། ཨིན་མས། གཟུགས་ཁ་ལུ་བཅུད་ཆ་མཉམ་ཚང་དགོ་པས། ཨ་ནི་སྔོ་ཚལ་གྱི་རིགས་འདི་ཚུ་ཡང་ཟ་དགོ། ཤིང་ཏོག་གི་རིགས་འདི་ཚུ་ཡང་ཟ་དགོ། འབྲུ་ཡི་གི་རིགས་འདི་ཚུ་ཡང་ཟ་དགོ། ཆང་ཡང་ཨ་ཙི་རེ་འཐུང་དགོ། དེ་ལས་ཤ་འདི་ཚུ་ཡང་ཨ་ཙི་རེ་ཟ་དགོ་ཟེར། གཟུགས་ལུ་བཅུད་ཆ་མཉམ་ཚངམ་སྦེ་ཏེ་ཡོད་པ་ཅིན་གཟུགས་འདི་གནམ་མེད་ས་མེད་སྟོབས་ཤུགས་དང་ལྡན་པའི་ནད་འདི་ཚུ་གིས་གླགས་མ་ཁེལ་བར། ང་བཅས་ཀྱི་གཟུགས་ཁ་གི་གཟུགས་ཀྱི་གཟུགས་སྟོབས་འདི་ར་ཏེ་སྒྲིང་སྒྲིང་ཡོད་པ་ག་ལས་ཏེ་ཕྱི་ཁ་ལས་ཀྱི་ནད་འདི་ཚུ་གིས་གླགས་མི་ཁེལ་ཟེར་མས་པ། ད་ཨ་ནི་སྦེ་མས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་འབདཝ་ད་ཤ་ཁྲག་ལོངས་སྤྱོད་ཙམ་ལས་གཞན་མི་ལ་ལུ་ཅིག་ཁར་ཤ་ཁྲག་ཏེ་ཤ་དང་ཁྲག་མ་གཏོགས་ཅིག་ཏེ་གཞན་ཟ་ནི་གི་རིགས་ག་ནི་ཡང་མེད་པ། ད་ཅི་ང་སླབ་དོ་བཟུམ་སྦེ་ཡར་བོད་ལུ་ཡང་བྱང་ཐང་འབྱོར་བའི་གཡུས་ཁ་ལུ་ཡང་ལ་ལུ་ཅིག་ཁར་སླབ་པ་ཏེ་ཟ་ནི་གཞན་ག་ནི་ཡང་མེད་ལོ་པ། ཏེ་འབྲུ་ཡི་རིགས་ཟེར་མི་འདི་མ་པ་ལས་མིག་གིས་ར་མི་མཐོང་དོ་མས། ད་ཨ་ནི་སྦེ་འབདཝ་ད་དེ་ཚུ་ནང་ལུ་ཏེ་ཤ་ཁྲག་ལོངས་སྤྱོད་ཙམ་ལས་ཏེ་གཞན་ག་ནི་ཡང་མིན་འདུག། ཏེ་དེ་འབད་ནི་འདི་གིས་སྡིག་ཅན་ཤན་པ་འདི་ཚུ་གི་ཟ་ལུགས་ཨིན་པས་གསུངས་མས་ཨིན་མས། ལོངས་སྤྱོད་སྒྲུབ་ཕྱིར་སྲོག་གཅོད་སྲོལ་རྒྱུན་བཙུགས། ཕན་གནོད་མི་ཤེས་བླུན་པོའི་ཟ་ལུགས་ཡིན་ཟེར་མས་པ། ད་ཨ་ནི་འདི་ཏེ་ད་རེས་ནངས་པ་ང་བཅས་ར་རྒྱལ་ཁབ་ཀྱི་འགྱུར་བ་ཟེར་རུང་འདྲ། དཔལ་འབྱོར་གྱི་འགྱུར་བ་ཟེར་རུང་འདྲ། ཏེ་ལོངས་སྤྱོད་སྒྲུབ་ཕྱིར་འདི་ཟེར། ད་དཔལ་འབྱོར་ལོངས་སྤྱོད་ཡར་རྒྱས་གཏང་དགོ་པས་ཟེར། ད་ཨ་ནི་གི་དོན་དག་ལུ་སྲོག་གཅོད་ཀྱི་རྒྱུན་སྲོལ་རྒྱུན་བཙུགས་ཏེ་གི་སྦེ་ཏེ་བྱ་ཡི་ཕཱརམ་ཕག་པའི་གི་ཕཱརམ་ནོར་གྱི་ཕཱརམ་འདི་ཚུ་ད་བསད་ནི་གི་དོན་དག་ལུ་བཙུགསཔ་ཨིན་མས་པ། ཏེ་ཨ་ནི་སྲོལ་རྒྱུན་བཙུགས་ཏེ་གི་སྦེ་ཟ་མི་འདི་ཚུ་ཏེ་ད་དགེ་བ་དང་སྡིག་པ་མ་ཤེས། ཕན་པ་དང་གནོད་པ་མ་ཤེས་པའི་གི་ཏེ་ད་ཕན་གནོད་འདྲེས་མའི་དགེ་སྡིག་ག་ཅི་ལོ་ག་ཅི་ལོ། ཕན་གནོད་མི་ཤེས་བླུན་པོའི་ཟ་ལུགས་ཡིན་ཟེར། ཨ་ནི་ང་བཅས་ར་ཏེ་ལས་དགེ་སྡིག་ག་ནི་མ་ཤེས། བླུན་པོ་ཟེར་བ་ཅིན་བླུན་གོ་ཁ་སླབ་ནི་མེད་པའི་བླུན་གོ་འདི་མེན། ལས་དགེ་སྡིག་མ་ཤེས་པའི་གི་བླུན་གོ་བླུན་པོ་འདི་ཚུ་གི་ཏེ་ཟ་ལུགས་ཨིན་པས་གསུངས་མས་ཨིན་མས། གཞན་ལ་ཕན་ན་སྡིག་པ་དགེ་བར་འགྱུར། ཕན་གནོད་འདྲེས་མའི་དགེ་སྡིག་འདྲེས་མ་འོང་ཟེར་མས། གནོད་པ་བྱས་ལས་དགེ་བ་འོང་ཐབས་མེད། དགེ་སྡིག་གང་བྱས་དེ་ལ་སྤང་བླང་མཛོད་ཟེར་མས་པ། ད་གཞན་ལ་ཕན་པ་ཅིན། ད་གཞན་ཕན་གྱུར་ན་ལུས་ངག་མི་དགེ་བདུན། སྣང་ཡུལ་དཀའ་བའི་དོན་ལ་དགེ་བ་ཡིན་ཟེར་ང་བཅས་ར་སྡོམ་གསུམ་འདི་ཚུ་ནང་གསུངས་ཏེ་ཡོད། ད་ཨ་ནི་འབདཝ་ད་ལུ་ད་གཞན་ལུ་ཕན་པ་འགྱུར་བ་ཅིན་ལ་ལུ་ཅིག་སྡིག་པ་དགེ་བ་ལུ་འགྱུར་མི་ཡོད་ཟེར། དེད་དཔོན་མི་ནག་མདུང་ཐུང་ཅན་གྱིས་ཏེ་ང་བཅས་ར་དེད་དཔོན་སྙིང་རྗེ་ཅན་གྱིས་ཏེ་དེད་དཔོན་མི་ནག་མདུང་ཐུང་ཅན་བསད་པ། དེ་བཟུམ་སྦེ་བྲམ་ཟེ་གི་ཁྱེའུ་རྐང་མ་གིས་ཏེ་འདོད་པའི་ལོག་པ་འདོད་ལོག་སྤྱོད་པ། ད་ཨ་ནི་བཟུམ་ལེ་ཤ་འདུག་ལགས། ད་ཨ་ནི་འདི་ཚུ་ཆ་མཉམ་ར་ཏེ་དགེ་བ་ཨིན་མས་པ། ཏེ་དགེ་བ་ལུ་འགྱུར་ཏེ་ཡོད་པའི་ལོ་རྒྱུས་མས། ད་ཨ་ནི་འབདཝ་ད་ལུ་གཞན་ལ་ཕན་པ་གྱུར་པ་ཅིན་ཏེ་སྡིག་པ་དེ་ཏེ་ད་ང་བཅས་ར་དགེ་བ་སྦེ་ཕྱི་ལྟར་སྣང་ལུ་སྡིག་པ་འབད་རུང་དོན་ལུ་དགེ་བ། ལ་ལུ་ཅིག་ལྟར་སྣང་ལུ་སྡིག་པ་འབད་རུང་དོན་ལུ་དགེ་བ། ལ་ལུ་ཅིག་ལྟར་སྣང་ལུ་དགེ་བ་འབད་རུང་དོན་ལུ་སྡིག་པ། ལ་ལུ་ཅིག་ལྟར་སྣང་ལུ་ཡང་དགེ་བ་དོན་ལུ་ཡང་དགེ་བ། ལ་ལུ་ཅིག་ཕར་ལྟར་སྣང་ལུ་ཡང་སྡིག་པ་དོན་ལུ་ཡང་སྡིག་པ་སྦེ་ཨ་ནི་མུ་བཞི་ཕྱེ་འོང་སྨོ། ད་ཨ་ནི་སྦེ་འབདཝ་ད་ལུ་གཞན་ལ་ཕན་པ་སྡིག་པ་དགེ་བར་འགྱུར་ཟེར་མི་འདི་ཨ་ནི་ལྟར་སྣང་སྡིག་པ་སྦེ་མཐོང་སྟེ་འབད་ས་ཅི་རུང་དོན་དུ་དགེ་བ་སྦེ་ཡོད་མི། ད་ཨ་ནི་སྡིག་པ་འདི་ཚུ་དགེ་བ་ལུ་འགྱུར་ནི་གི་གོ་སྐབས་ཡོད་གསུངས་མས། ཕན་གནོད་འདྲེས་མ་ཟེར། ད་ཕན་གནོད་འདྲེས་མ་ཟེར་བ་ཅིན་སླ་བསྲེ་སྟེ་གི་སྦེ་ཏེ་ང་བཅས་ར་ཁྲེ་ཁྲེ་ཏེ་ད་ཕན་པ་འབད་ཁྲེ་ཁྲེ་གནོད་པ་འབད། ད་ཨ་ནི་ཕན་གནོད་འདྲེས་མ་འདི་གིས་ཏེ་དགེ་སྡིག་འདི་འདྲེས་མ་འོང་གསུངས་མས། སླ་བསྲེ་སྟེ་གི་སྦེ་ཨིན་མས། ཏེ་ད་ལྟོ་ནཱ་ང་བཅས་ར་མཇུག་འདི་ཏེ་སྒྲུབ་པའི་གི་གནས་སྐབས་ནང་ལུ་ཁྲེ་ཁྲེ་དགེ་བ་འབད། ཏེ་ད་ཏེ་ང་བཅས་ར་མང་ཆེ་བ་དགེ་སྡིག་འདྲེས་མ་བཅོས་མི་འབད་དེ་འབད་དེ། ད་དཔེར་ན་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་རུང་ལྟ་མས། ཏེ་ལྟ་བུ་ན་བུ་ཏེ་མཐའ་གཅིག་ཏུ་ཏེ་བརྒྱ་ཆ་100དགེ་བ་ལུ་གནས་སྡོད་མི་འདི་ཏེ་རེ་རེ་གཉིས་ར། མང་ཆེ་བ་ཏེ་ང་བཅས་ར་བླམ་ཆོསཔ་ཨིན་རུང་འདྲ། ད་རུང་འཇིག་རྟེན་མི་ནགཔ་འདི་ཐད་ར་ང་བཅས་ར་བླམ་ཆོསཔ་འབད་རུང་ཡང་ཏེ་དགེ་སྡིག་འདྲེས་མ་བཅོས། ཏེ་དགེ་སྡིག་འདྲེས་མ་འབད་བ་ཅིན་འདི་དྲག་པ། ནང་ཚན་སྦེ་མནོ་བསམ་བཏངམ་ད་ལུ་ཏེ་དགེ་བ་འདི་ལས་འདི་སྡིག་པ་འདི་ཤུགས་ཆེ་སྟེ་འགྱོཝ་མས་པ་ཏེ། ཨིན་མས། ད་དགེ་སྡིག་འདྲེས་མ་འདི་ཏེ་ང་བཅས་ར་སྤྱིར་བཏང་གི་ཏེ་ད་འཇིག་རྟེན་གྱི་ཁམས་འདི་ནང་ལུ་སྐྱེས་ད་ཞིནམ་ལས་ཏེ་མང་ཆེ་བ་དགེ་སྡིག་འདྲེས་མ་མ་གཏོགས་ཅིག་དགེ་བ་གཙང་མ་འདི་ཏེ་འོང་ཚུགས་པར་ལཱ་ཁག་ཨིན་མས་པ། ད་ཨ་ནི་འབདཝ་ད་ལུ་ཕན་གནོད་འདྲེས་མའི་དགེ་སྡིག་འདྲེས་མ་འོང་ཟེར་མས། ད་གནོད་པ་བྱས་ལས་དགེ་བ་འོང་ཐབས་མེད། ཏེ་མཐའ་གཅིག་ཏུ་ཏེ་གཞན་ལུ་གནོད་པ་བསྐྱལ། སེམས་ཅན་གྱི་སྲོག་བཅད་དེ་བསད་གཏུབ་བརྡུང་ཏེ་འབད་མི་འདི་ལས་ཏེ་དགེ་བ་ག་ཏེ་འོང་ནི་འོང་ཐབས་མེད། དགེ་སྡིག་གང་བྱས་དེ་ལ། ཨ་ནི་འབདཝ་ད་ལུ་ང་རང་གི་བྱ་བ་ག་ཅི་ར་འབད་རུང་ང་གིས་འབད་མི་འདི་དགེ་བ་རྒྱ་ཆེ་དོ་གོ་སྡིག་པ་རྒྱ་ཆེ་དོ་གོ། ཨིན་མས། ད་ཨ་ནི་དགེ་བ་འདི་རྒྱ་ཆེན་པོ་ཅིག་ཨིན་པ་ཅིན་དེ་ལུ་རྩལ་དུ་བཏོན། དགེ་བ་འདི་ལས་འདི་སྡིག་པ་འདི་རྒྱ་ཆེ་བ་ཅིན་དེ་བཞག་དགོ་གསུངས་མས། ཨ་ནི་སྦེ་འབད་ནི་འདི་གིས་དགེ་སྡིག་གང་བྱས་དེ་ལ་སྤང་བླང་རང་གིས་རང་གིས་འབད་མི་གི་ལཱ་འདི་ལུ་བརྟག་ཞིབ་རང་གིས་དཔྱད་དགོ་པས། ད་ལྟོ་ང་གིས་འབད་མི་འདི་ད་གཞན་ལུ་གནོད་པའི་གི་ལཱ་ཅིག་ཨིན་ན་མེན་ན། གཞན་ལུ་གནོད་མི་དང་ཕན་མི་གཉིས་ཀྱི་ནང་ལས་བརྒྱ་ཆ་ལས་གང་མང་མས་གོ། ཨིན་མས། ད་བརྒྱ་ཆ་50ཕན་50གནོད་དེ་གིས་འབད་བ་ཅིན་དགེ་སྡིག་འདྲེས་མ་ཨིན་མས་པ་ཏེ། ཨིན་མས། ད་དེ་འབད་རུང་མ་འབད་རུང་ཁྱད་པར་ག་ནི་ཡང་མིན་ནུག། ད་བརྒྱ་ཆ་ལས་ 10 དེ་ཅིག་སྡིག་པ་འབད་90 དེ་ཅིག་དགེ་བ་འབད་བ་ཅིན་ད་ཨ་ནི་དགེ་བ་འདི་ཤུགས་ཆེ་ནི་འདི་གིས་ཏེ་འབད་དགོ་ཟེར་མས་པ། དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ང་བཅས་ར་དགེ་རྩ་གནམ་མེད་ས་མེད་ཀྱི་རྒྱ་ཆེན་པོ་སྦེ་འབད་བའི་གནས་སྐབས་ནང་ལུ་སྡིག་པ་ཆུང་ཀུ་རེ་མ་པ་ལས་འདྲེས་ཏེ་ཐོན་འོང་ཟེར། ཨིན་རུང་ཏེ་སྡིག་པ་ཆུང་ཀུ་འདི་གིས་དགེ་བ་འདི་ལུ་གླགས་ཁེལ་མི་ཚུགས། དགེ་བ་འདི་སྟོབས་ཆེ་དྲགས་ནི་འདི་གིས་ཏེ་སྡིག་པ་འདི་ཟིལ་གྱིས་གནོན་ཚུགས་ཟེར་མས་པ། བཤེས་སྤྲིང་ནང་ལུ་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན། ལན་ཚྭ་སངས་རྒྱས་དེ་ལས་ཆུ་ནི་ཉུང་ངུ་ཞིག། རོ་སྦྱོར་གྱིས་ཀྱི་གངྒཱའི་ཀླུང་མིན་ལྟར། དེ་བཞིན་ཏེ་སྡིག་པའི་ལས་ནི་ཆུང་ངུ་ཡང་། དགེ་བའི་རྩ་བ་ཡང་ལ་མཁྱེན་པར་གྱིས་ཟེར། དཔེར་ན་ང་བཅས་ར་ཚྭ་སྐད་ཅིག་གམ་དོམ་ཅིག་གིས་ཏེ་ད་ཆུ་ཨ་ནི་ཨོམ་ཆུ་ཆུང་ཀུ་འདྲཝ་ཨ་ནེམ་ཅིག་ནང་བླུགས་པ་ཅིན་ཏེ་བཅུད་བཟོ་ཚུགས་ཟེར་མས་པ་ཏེ། དེ་འབདཝ་ད་ལུ་ཚྭ་སྐད་ཅིག་གམ་དོམ་ཅིག་ཆུ་གངྒཱ་ནང་ལུ་བླུགས་པ་གིས་ཆུ་གངྒཱ་འདི་བཅུད་བཟོ་མི་ཚུགས་ཟེར། མ་བླུགསཔ་བཟུམ་ཅིག་སྦེ་སྡོད་འོང་ཟེར། མ། ཨ་ནི་བཟུམ་སྦེ་ང་བཅས་ར་གནམ་མེད་ས་མེད་ཀྱི་དགེ་བ་སྟོབས་ཆེན་པོ་འདི་ཚུ་འབད་ནི་གི་སྐབས་འདི་ལུ། ད་དགེ་བ་སྟོབས་ཆེན་པོ་ཟེར་བ་ཅིན་དེ་ལས་ཏེ་ད་སེམས་ཅན་ལུ་ཕན་པའི་གི་འདི་ལཱ་རྒྱ་ཆེ་དྲགས། དེ་བཟུམ་སྦེ་བསྟན་པ་ལུ་ཕན་པའི་གི་ཞབས་ཏོག་རྒྱ་ཆེ་དྲགས། མ། ད་ང་བཅས་ར་མ་ཎི་དུང་སྒྲུབ་ཚུགས་པས་ལོ། བཛྲ་གུ་རུ་དུང་སྒྲུབ་ཚུགས་པས་ལོ། སྨོན་ལམ་ད་རེས་ནངས་པ་སྨོན་ལམ་ཚོགས་པས་ལོ་ཟེར་མི་འདི་ཚུ་མས་པ། ད་ཨ་ནི་འདི་ཚུ་ནང་ལུ་སྡིག་པ་ཨ་ཙི་རེ་ཆུང་ཀུ་རེ་འདྲེས་ཏེ་འོང་པ་ཅིན་ཏེ་སྡིག་པ་འདི་ཆུང་། དགེ་བ་འདི་སྟོབས་ཆེ་ནི་འདི་གིས་ཏེ་སྡིག་པ་འདི་གིས་ཏེ་དགེ་བ་འདི་ལུ་མི་གནོད་ཟེར། ཏེ་དགེ་བའི་གི་སྟོབས་ཀྱིས་སྦེ་ཏེ་སྡིག་པ་འདི་ཟིལ་གྱིས་གནོན་ཏེ་ཡར་འགྱོ་ཟེར་དེ་སྦེ་བཤདཔ་ཨིན་པས་ལགས། ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ར་དགེ་སྡིག་གང་ཤེས་དེ་ལ་སྤང་བླང་མཛོད་ཟེར་མི་འདི་ཨ་ནི་མས། ཤ་ཡི་རིན་འབབ་ཕན་པའི་གྲངས་སུ་མིན་ཟེར་མས། ཉོན་མོངས་དུག་གི་ས་བོན་ལས་བྱུང་ཡི། འབྲས་བུ་ལོངས་སྤྱོད་དེ་ཡང་དུག་ཡིན་ཏེ། ཟོས་ན་ཐར་པའི་སྲོག་རྩ་གཅོད་པར་འགྱུར་ཟེར་མས། ད་ཤ་བཙོང་སྟེ་གི་སྦེ་ཏི་རུ་ག་དེམ་ཅིག་ཐོབ་རུང་ད་རེས་ནངས་པ་ཤ་འདི་ཁེབ་ས་ཆེ་ཟེར་མི་གིས་ཨིན་མས། ད་ལ་ལུ་གིས་ཤ་ཡི་ལཱ་འབདཝ་མས་པ། འོ་ད་ཚོང་གཞན་ལས་འདི་ད་ཁེབ་ས་འདི་ཤ་འདི་ར་ཆེ་ཟེར། དཔེར་ན་ལུ་ང་བཅས་ར་ཕགཔ་ཅིག་བསད་བཙོང་ད་པ་ཅིན་ད་ཕག་ཤ་ཀེ་ཇི་གང་ལུ་ཏི་རུ་ག་དེམ་རེ་ལྷོདཔ་སྨོ། ཨིན་མས། ཕག་ཤ་ཀེ་ཇི་གང་ག་ལུ་ཏི་རུ་ད་500 600གུ་ལུ་ལྷོདཔ་ཨིན་པས། ད་ཕགཔ་འདི་གིས་ཉུང་མཐའ་ར་ཀེ་ཇི་300 400 ཐོན་འོང་སྨོ་ཤིག། ད་ཨ་ནི་འབདཝ་ད་ལུ་ག་དེམ་ཅིག་འོང་ནི་སྨོ། ད་གླང་འབད་བ་ཅིན་ཀེ་ཇི་ཏེ་སྟོང་ཕྲག་སྦེ་ཐོན་འོང་། གླང་སྦོམ་འདི་ཚུ་བསད་པ་ཅིན། ད་ཏེ་ནོར་ཤ་ཡང་ཀེ་ཇི་གང་ལུ་ད་ཏི་རུ་500གུ་ལུ་ལྷོདཔ་མས་སྨོ། ད་ཨ་ནི་སྦེ་འབདཝ་ད་ལུ་ད་ཤ་ཀེ་ཇི་100 གིས་དེ་ལས་ཏེ་ནོར་ཤ་ཀེ་ཇི་100 བཙོང་ད་པ་ཅིན་ཏེ་ཏི་རུ་སྟོང་ཕྲག་50 མས་སྨོ་ཤིག། 500 སྦེ་བཞག་ད་རུང་ར། དེ་ལས་ད་ཨ་ནི་སྦེ་འབདཝ་ད་ལུ་ད་ཤ་འདི་ཏེ་ད་ང་བཅས་ར་གནམ་མེད་ས་མེད་ཁེབ་ས་འདུག་ཟེར། ད་ཨ་ནི་སྦེ་འབདཝ་ད་ལུ་ད་ཤ་ཡི་རིན་འབབ་ཕན་པའི་གི་གྲངས་སུ་མེད་ཟེར། ཤ་ཡི་རིན་འབབ་འདི་ག་དེམ་ཅིག་ར་ཁེབ་ས་སྦོམ་ཐོབ་སྟེ་འབད་ས་ཅིག་རུང་ཏེ་ཕན་ཐོགས་ཡོད་པའི་གི་གྲངས་སུ་མི་འགྱོ་ཟེར་མས། ཏེ་ག་དེམ་ཅིག་ཐོབ་པ་ཅིན་ཨ་ནེམ་ཅིག་ད་ཏེ་ཁོ་ར་སྡིག་པ་ལས་བརྟེན་ཏེ་བྱུང་བྱུངམ་འབད་ནི་འདི་གིས། དཔེ་བཞག་པ་ཅིན་ཉོན་མོངས་དུག་གི་ས་བོན་ལས་བྱུང་ཡི། འབྲས་བུ་ལོངས་སྤྱོད་དེ་ཡང་དུག་ཡིན་ཟེར། ང་བཅས་ར་མར་ས་ཁ་ལུ་ས་བོན་འདི་དུག་སྦེ་བཏབ་བཏབ་འབད་བ་ཅིན་དེ་ལས་ཡར་ཚུགས་ཏེ་འོང་མི་འབྲས་བུ་དེ་དུག་སྦེ་འོང་ནི་མ་གཏོགས་ཅིག་པོ་སྨན་སྦེ་འོང་ཐབས་མེད་ཟེར། རྒྱུ་འདི་སྡིག་པ་གིས་གྲུབ་གྲུབ་འབདཝ་ད་ལུ་དེ་གི་འབྲས་བུ་དེ་ཏེ་ང་བཅས་ར་སྡུག་བསྔལ་འདི་མ་གཏོགས་ཅིག་པོ་བདེ་བ་འོང་ཐབས་མེད་ཟེར་ལོ་རྒྱུས་མས། ད་ཨ་ནི་ག་ཕྱེ་ཏེ་ང་བཅས་ར་ཏེ་ད་ཤ་ཁྲག་གི་ཏེ་ཚོང་སྒྱུར་འཐབ། ད་ཏེ་གནམ་མེད་ས་མེད་ཁེབ་ས་འདུག་ཟེར། ད་ད་རེས་ནངས་པ་བཟུམ་ཁྲིག་ཁྲི་ར་ང་བཅས་ར་ཏེ་ད་ག་ཅི་ལོ་ད་རེས་ནངས་པ་གི་གནས་ཚུལ་འདི་ཚུ་ནང་གོ་ཡ་སྨོ། ནོར་སེམས་ཅན་རི་ཁ་ལས་ཕར་ཨ་ནི་སྦེ་ག་དགོ་སྦེ་བཏང་བཞག་མི་འདི་ཚུ་དེ་ལས་ད་ད་མི་ཨ་ལུ་ཏེ་ད་ལ་ལུ་ཅིག་ལཱ་དང་གཡོག་མེད་པ་ཨིན་མོ། ཏེ་ད་ཏི་རུ་ཅིག་བཟོ་གེ་མནོ་འཇམ་ཏོང་ཏོ་སྦེ་ཨིན་མས། ཁེབ་ས་འདི་ཨ་ནི་དྲག་པས་ཟེར། དེ་ལས་ཏེ་རོགས་ཀྱིས་རི་ཁ་ལས་ཕར་བཏང་བཞག་པའི་གི་གླང་ཡོད་རུང་བ་ཡོད་རུང་བཟུང་། ཏེ་ང་བཅས་ག་ཏེ་དེ་གི་གནས་ཚུལ་བྱུང་དང་འབྱུང་བཞིན་པ་འདུག་སྨོ་ཤིག། ད་ཨ་ནི་སྦེ་བཟུང་དེ་ལས་ཤ་དེ་སྦེ་བཙོང་། ད་ཨ་ནི་སྦེ་འབད་འབད་མི་འདི་ཚུ་ཏེ་ད་གནམ་མེད་ས་མེད་ཀྱི་དཀའཝ་མ་སྤྱད་པར་ཏེ་ཏི་རུ་ཨ་ནི་སྦེ་རྒྱ་ཆེ་ཏོག་ཏོ་སྦེ་ཐོབ་མནོ་སྟེ་གི་ཧ་ལས་དགོཔ་ག་ནི་མེད་ཟེར་ཨིན་མས། ད་ཨ་ནི་ག་ཕྱེ་ཏེ་ཤ་བཙོང་བཙོང་མི་གི་རིན་འབབ་འདི་དྲག་པས་ཟེར། ཏེ་ཁེབ་ས་ཆེ་ཟེར་འབད་བ་ཅིན་རང་ཐར་པའི་གི་སྲོག་རྩ་གཅོད་འོང་ཟེར་མས། སངས་རྒྱས་ཀྱི་གོ་འཕང་ཟེར་མི་མ་པ་ལས་ཐོབ་ཐོབ་མེད་པར་མར་ངན་སོང་གསུམ་གྱི་གཏིང་རྡོ་སྦེ་འགྱོ་སྟེ་གི་སྦེ་བསྐལ་པ་ནས་བསྐལ་པའི་གི་བར་དུ་ལུ་ཏེ་ད་དམྱལ་བའི་གི་སྡུག་བསྔལ་དཔག་ཏུ་མེད་པ་མྱོང་དགོཔ་ཐོན་འོང་ཟེར། སེམས་ཅན་རྒྱུད་དང་སྤྱི་མཐུན་ལས་མི་འདྲ། རྒྱུད་ཀྱི་ལས་འབྲས་རང་ཉིད་ཙམ་ལ་སྨིན། སྐྱེ་འགྲོ་སྤྱི་ཡི་ལས་ངན་དབང་བཙན་པས། ནད་མུག་མཚོན་གྱིས་འཇིགས་པའི་རྒྱལ་ཁམས་འཇོམས། ད་ལས་འདི་ལུ་ཨ་ནི་ཡོད་ཟེར། སེམས་ཅན་སྤྱི་ཡི་ལས་དང་གང་ཟག་སྒེར་གྱི་ལས་ཟེར་ང་བཅས་ར། ད་སེམས་ཅན་སྤྱི་ཡི་ལས་ཟེར་མི་འདི་ག་ཅི་སྨོ། ད་ལྟོ་ང་བཅས་ཀྱིས་ལོངས་སུ་སྤྱོད་དེ་སྡོད་མི་གི་ས་སྟེང་འཛམ་བུ་གླིང་འདི་ང་བཅས་ར་འགྲོ་བ་མི་སྤྱིར་བཏང་གི་འགྲོ་བ་མི་གི་མི་དོ་དེ་དུད་འགྲོ་དང་ག་ཡ་ར་སྤྱི་མཐུན་གྱི་ལས་ལས་གྲུབ་ཨིན་པས་པ། སྤྱི་མཐུན་གྱི་ལས་ལས་གྲུབ་པ་ལས་བརྟེན་ཏེ་ང་བཅས་ར་ཆ་མཉམ་གྱིས་ཆུ་འབད་ས་ཅིག་རུང་ཆུ་འདི་ཆ་མཉམ་གྱིས་འཐུང་། ས་འབད་ས་ཅིག་རུང་ས་འདི་ནང་ལུ་ཆ་མཉམ་གྱིས་ཁྱིམ་རྐྱབ། ལ་ལུ་གིས་ཞིང་ལཱ་འབད། ལ་ལུ་གིས་སྨོ་ཁྲུས་ཁང་དུ་ལོངས་སྤྱོད། རླུང་འབད་ས་ཅིག་རུང་རླུང་འདི་ག་ལུ་ཡང་ཕན་ག་ལུ་ཡང་དགོ། དེ་བཟུམ་སྦེ་མེ་འབད་ས་ཅིག་རུང་ཏེ་མེ་འདི་ག་ལུ་དགོ། དཔེར་ན་འབྱུང་བ་བཞི་ལ་སོགས་པ། དེ་བཟུམ་སྦེ་ང་བཅས་ར་ སྣོད་ཀྱི་འཇིག་རྟེན་ཏེ་ད་ཡངས་པའི་གི་ཁམས་ང་བཅས་ཀྱི་ད་ལྟོ་ང་བཅས་ཀྱི་སྡོད་པའི་གི་ས་སྟེང་འདི་ནང་ལུ་ང་བཅས་ར་ཆ་མཉམ་གྱིས་ལོངས་སྤྱོད་དེ་གི་སྦེ་ཏེ་ད་དུད་འགྲོ་ཨིན་རུང་འདྲ་མི་ཨིན་རུང་འདྲ་ཆུ་བཟུམ་ཅིག་འབད་ས་ཅིག་རུང་ཆུ་ནང་གི་སྲོག་ཆགས་འདི་ཚུ་གིས་ཏེ་ཆུ་ལུ་བརྟེན་ཏེ་གི་ལོངས་སྤྱོད་དོ་ཨིན་པས། ང་བཅས་ར་མི་གིས་ཆུ་ལུ་ལོངས་སྤྱོད་དགོ་པས། རེ་འགའ་ལ་སྦེ་ནགས་ཚལ་བཟུམ་ཅིག་འབད་ས་ཅིག་རུང་ང་བཅས་མི་གིས་ལོངས་སྤྱོད་དགོ་པས། ནགས་ཚལ་ནང་ཡོད་པའི་སེམས་ཅན་འདི་ཚུ་གིས་ལོངས་སྤྱོད་དགོ་པས། དེ་བཟུམ་སྦེ་ས་སྟེང་ག་ཅི་ར་ཨིན་རུང་ཨ་ནི་ཆ་མཉམ་གྱི་ལས་ལས་བརྟེན་ཏེ་གྲུབ་པ་ཨིན། ད་རྒྱུད་ཀྱི་ཟེར་མི་འདི་ང་བཅས་ར་རང་རང་སོ་སོ་གི་ང་རང་གི་ཁྱིམ། རང་གིས་རྐྱབ་རྐྱབ་པའི་ཁྱིམ། རང་གིས་ཉོ་ཉོ་གི་ག་རི། རང་གིས་བཙན་བཙན་མི་གོ་ལ་འདི་ཚུ་སྦེ་རང་རྐྱངམ་གཅིག་གི་དོན་དག་འབད་དེ་འབད་དེ་སྨོ་ཤིག། ཏེ་རྒྱལ་ཁབ་ཆ་མཉམ་གྱི་ལོངས་སྤྱོད་ནི་གི་མེན་པ་འབད་དེ། ད་ཨ་ནི་སེམས་ཅན་རྒྱུད་དང་སྤྱི་མཐུན་ལས་མི་འདྲ་ཟེར་མི་འདི་ཏེ་སེམས་ཅན་རྒྱུད་རང་རང་སོ་སོ་སྒེར་གྱི་ཏེ་ལས་ཅིག་དང་ཏེ་སྤྱིར་བཏང་གི་ལས་ཅིག་ཡོད་སོང་མས། འཛམ་བུ་གླིང་སེམས་ཅན་ཆ་མཉམ་གྱི་སྤྱི་མཐུན་གྱི་ལས་ཅིག། ད་ཨ་ནི་རྒྱུད་ཨ་ནི་ང་བཅས་འབད་བ་ཅིན་ཏེ་ད་རྨང་དང་སྒོ་ཟེར་སླབ་དོ་བཟུམ་སྦེ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་རྒྱུད་ཀྱི་ལས་འབྲས་རང་ཉིད་ཙམ་ལ་སྨིན་ཟེར། ང་བཅས་ར་རྒྱུད་ཀྱི་ལས་འབྲས་ཟེར་བ་ཅིན་རང་གིས་བསགས་བསགས་པའི་ལས་འདི་ཏེ་སྟོན་པ་བཅོམ་ལྡན་འདས་ཀྱིས་ཏེ་ད་ལས་ཀྱི་རྣམ་པར་སྨིན་པ་འདི་ས་ཡི་ཁམས་ལུ་མི་སྨིན། ཆུ་ཡི་ཁམས་ལུ་མི་སྨིན། རླུང་གི་ཁམས་ལུ་མི་སྨིན། མེ་ཡི་ཁམས་ལུ་མི་སྨིན། ཟིན་པའི་ཕུང་པོ་འབའ་ཞིག་གི་ཐོག་ཏུ་སྨིན་པར་འགྱུར་རོ་ཟེར་གསུངས་ཏེ་ཡོདཔ་སྨོ། ཨ་ནི་བཟུམ་སྦེ་ར་ང་བཅས་ར་རང་གིས་བསགས་བཞག་པའི་གི་ལས་དགེ་སྡིག་འདི་རང་གིས་མྱོང་དགོ་ཟེར་མི་འདི་རྒྱུད་ཀྱི་རང་སོ་སོ་སྒེར་གྱི་སྨོ། ཨ་ནི་རང་གིས་སྲོག་གཅོད་པ་ཅིན་སྲོག་གཅོད་པའི་རྣམ་སྨིན་རང་ལུ། ཨརཝ་རྐྱབ་པ་ཅིན་ཨརཝ་རྐྱབ་པའི་གི་སྡིག་པ་རང་ལུ་འཁྲི་ནི། ཤོབ་རྐྱབ་པ་ཅིན་ཤོབ་རྐྱབ་པའི་སྡིག་པ་རང་ལུ་འཁྲི་སྟེ་འོང་མི། རང་ཉིད་ཙམ་ཅིག་ཨིན། ད་སྐྱེ་འགྲོ་སྤྱི་ཡི་ལས་ངན་ཟེརཝ་ད་ཅིག་ང་བཅས་ར་སེམས་ཅན་སྤྱི་མཐུན་གྱི་ལས་ལས་བརྟེན་ཏེ། ད་ཨ་ནི་སེམས་ཅན་སྤྱི་མཐུན་གྱི་ལས་ལས་འབད་མི་འདི་ག་ཅི་སྨོ། ཏེ་ད་ང་བཅས་ར་ན་ཧིང་གཞེས་ཧིང་ཐོན་མི་བཟུམ་མའི་གི་ཏེ་ཀོ་བིཌ་19་བཟུམ། དེ་བཟུམ་སྦེ་དེ་ལས་མཚོན་ཆ་གི་འཇིགས་པ། ད་རེས་ནངས་པ་རྒྱལ་ཁབ་ལ་ལུ་ཅིག་ནང་ལུ་ཆ་མཉམ་ཏེ་མཚོན་ཆ་གིས་གནོད་དེ་གི་སྦེ་འདུག་པ་སྨོ། དམག་རྐྱབ་འབདཝ་ད་ལུ། དེ་བཟུམ་སྦེ་ཨ་ནི་སྦེ་ཏེ་དེ་ལས་མུ་གེ་ལ་ལུ་ཅིག་ནང་ལུ་ཏེ་ད་མི་ཆ་མཉམ་བཟའ་ནི་མེད་འཐུང་ནི་མེད་པར་ཐལ་ཏེ་གི་སྦེ་འགྱོ་མི་འདི་ཚུ་ད་ག་ལུ་སྡུག་བསྔལ་ཅོག་ར་འཐདཔ་སྦེ་ཏེ་ཕོག་སྟེ་འོང་མི་འདི་ཚུ་སེམས་ཅན་སྤྱི་མཐུན་གྱི་ལས་དབང་ཨིན་གསུངས་མས། ནད་མུག་མཚོན་གྱིས་འཇིགས་པས་རྒྱལ་ཁམས་འཇོམས། ཨ་ནི་འབདཝ་ད་སྒེར་གྱི་འདི་ཏེ་ང་བཅས་ར་སྒེར་རང་རང་སོ་སོ་གི་སྨིན་ཏེ་གི་ཡར་འགྱོཝ་ཨིན་མས་སྨོ་ཤིག། ཏེ་ད་དེ་འབདཝ་ད་ལུ་སྤྱི་མཐུན་གྱི་ལས་དབང་ཟེརཝ་ལས་ང་བཅས་ར་ང་མེན་ཁྱོད་མེན་ཟེར་འགྱོ་མི་བཏུབ་ཟེར། ཆ་མཉམ་གྱི་ཐོག་ཏུ་སྨིན་ཏེ་སྡོད་འོང་ཟེར། ད་ཨ་ནི་འབདཝ་ད་ད་རེས་ནངས་པ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་ཡར་རྒྱས་གཏང་དགོ་པས་ཟེར། ཏེ་རྒྱལ་ཁབ་ལུ་དམིགས་ཏེ་ཨིན་ཟེར། མི་སེར་ཡར་རྒྱས་གཏང་ནི་གི་དོན་དག་ལུ་ཨིན་ཟེར། ཨ་ནི་སྦེ་སྲོག་གཅོད་ཀྱི་ལས་རིམ་འདི་ཚུ་བཙུགས་པ་ཅིན་ཨ་ནི་སེམས་ཅན་སྤྱི་གི་ལས་དབང་སྦེ་འགྱོ་འོང་ཟེར། ཨ་ནི་འགྱོ་བ་ཅིན་རྒྱལ་ཁབ་སྤྱིར་བཏང་ལུ་གནོད་དེ་འོང་མི་ཨིན་ཟེར་ལོ་རྒྱུས་མས། དོན་དག་སྙིང་པོ་རྡོག་རྡོག་འདི་ད་ཨ་ནི་སྦེ་ཨིན་ཟེར་མས་ལགས། ད་དེ་ལས་ད་སྡིག་པ་འབད་དེ་འབད་ས་ཅིག་རུང་ཨ་ནི་སྦེ་ཨིན་མས། ད་དགེ་བ་གི་དབང་དུ་བཏང་བ་ཅིན་བསོད་ནམས་དཔག་མེད་གཅིག་ཏུ་མཐུན་པ་ན། རྒྱལ་ཁམས་བདེ་ཞིང་སྐྱིད་པའི་ཉི་མ་ཤར། སྡིག་པའི་ལས་ངན་ཚོགས་ཤིང་འདུ་བ་ན། དེ་ལས་ཤེས་རིག་ལོངས་སྤྱོད་ལྡན་ཡང་བཟློག་པ་དཀའ་ཟེར་གོ་ལས། ད་དེ་གོ་ལས་ང་བཅས་ར་རྩ་བ་ར་ག་དེ་དྲག་དྲག་ཏེ་ད་ང་བཅས་ར་ཆོས་ལྡན་གྱི་རྒྱལ་ཁབ་མས། ད་འབྲུག་རྒྱལ་ཁབ་བཟུམ་ཅིག་གི་དབང་དུ་བཏང་བ་ཅིན་ཏེ་ཆ་མཉམ་གྱི་བློ་ཁ་གཅིག་ཏུ་སྒྲིལ་ཏེ་གི་སྦེ་བསོད་ནམས་དཔག་མེད་གཅིག་ཏུ་མཐུན་པ་སྦེ་བསགས་པ་ཅིན་སྡིག་པ་གི་རིགས་སྤང་། དགེ་བ་གི་རིགས་ག་དེ་དྲག་དྲག་སྒྲུབ་སྟེ་གི་སྦེ་ཨིན་མས། ད་ཨ་ནི་སྦེ་འབད་བ་ཅིན་རྒྱལ་ཁམས་སྤྱིར་བཏང་ལུ་ཏེ་བདེ་སྐྱིད་འདི་ཨ་ནི་ལས་བརྟེན་ཏེ་འབྱུང་དགོ་ཟེར་མས་པ་ཏེ་ཨིན་མས། རྒྱལ་ཁབ་ཀྱི་བདེ་སྐྱིད་འདི་ཏེ་ཨ་ནི་ཏི་རུ་སྤྲོད་དེ་ཉོ་ནི་གི་ལཱ་ཅིག་མེན་ཟེར། ཏེ་ང་བཅས་ར་ནང་འཁོད་ནང་ཡོད་མི་མི་འདི་ཚུ་གིས་ལས་སྡིག་པ་ག་དེ་དྲག་དྲག་སྤང་། དགེ་བ་ག་དེ་དྲག་དྲག་སྒྲུབ་པ་ཅིན་ཨ་ནི་གི་བསོད་ནམས་ཀྱི་སྟོབས་ལས་བརྟེན་ཏེ་རྒྱལ་ཁབ་འདི་རང་བཞིན་གྱིས་བདེ་སྐྱིད་འབྱུང་། ང་བཅས་ཀྱིས་སྡིག་པ་འདི་ལུ་འཛེམ། དགེ་བ་འདི་ལུ་སྤྲོ་བ་བསྐྱེད་དེ་སྒྲུབ་པའི་སྒང་ལས་དཀར་ཕྱོགས་ཀྱི་ལྷ་འདི་ཚུ་ཡང་མཐུ་དང་ནུས་པ་ཡར་འཕེལ། ཁོང་གིས་ང་བཅས་ཀྱི་རྒྱབ་དཔུང་འབད་བའི་སྒང་ལས་ཏེ་ང་བཅས་ཀྱི་རྒྱལ་ཁབ་འདི་ནང་ལུ་ཆར་ཆུ་དུས་སུ་འབབ་ནི། ལོ་ཕྱུགས་རྟག་ཏུ་ལེགས་ནི། ནད་ཡམས་མུ་གེ་འཁྲུག་རྩོད་ལ་སོགས་པ་རྒྱུན་ཆད་ནི་འདི་རང་བཞིན་གྱིས་འབྱུང་དགོ་ཟེར། ཨ་ནི་སྦེ་འབདཝ་ལས་བརྟེན་ཏེ་ཏེ་བསོད་ནམས་དཔག་ཏུ་མེད་པ་ཅིག་ང་བཅས་ར་ཏེ་སེམས་ཅན་སྤྱིར་བཏང་གི་ཏེ་བསོད་ནམས་བསགས་ཏེ་འོང་མི་སྒང་ལས་ཏེ་བསོད་ནམས་དཔག་ཏུ་མེད་པ་ཅིག་ཏུ་མཐུན་པ་སྦེ་ཏེ་སྒྲུབ་སྟེ་འོང་པ་ཅིན་ཏེ་ང་བཅས་ཀྱི་རྒྱལ་ཁབ་བདེ་བ་དེ་ལས་སྐྱིད་པའི་གི་ཉིནམ་འདི་ཨ་ནི་སྦེ་ཤར་དགོ་ཟེར། བདེ་སྐྱིད་ཀྱི་ཉིནམ་ཤར་ཐངས་ཀྱི་རྒྱུ་འདི་ཨ་ནི་ཨིན་གསུངམ་མས། བདེ་སྐྱིད་ཀྱི་ཉིནམ་ཤར་ཐངས་རྒྱུ་ཤ་ཁང་གསརཔ་བཙུགས། དེ་ལས་ཏེ་ཕོ་བའི་གི་ཕཱམ་གསརཔ་བཙུགས། བྱའི་ཕཱམ་གསརཔ་བཙུགས་ཏེ་གི་སྦེ་ཏེ་བདེ་སྐྱིད་ཀྱི་ཉིནམ་ཤར་མི་ཚུགས་ཟེར། སྡིག་པའི་ལས་ངན་ཚོགས་ཤིང་འདུ་བ་ན། ཤེས་རིག་ལོངས་སྤྱོད་ལྡན་ཡང་བཟློག་ཐབས་མེད། བཟློག་ཐབས་དཀའ་ཟེར་མས་པ། ཏེ་ཨ་ནི་དོན་དག་གོ་རྒྱུ་སྦོམ་འདུག། ད་སྡིག་པའི་གི་ང་བཅས་ར་ཨ་ནི་ད་རྒྱལ་ཁབ་ཡར་རྒྱས་གཏང་དགོ་པས། དཔལ་འབྱོར་ཡར་རྒྱས་གཏང་དགོ་པས། རང་མགོ་རང་འདྲོངས་བཟོ་དགོ་པས་ཟེར་ད་ཨ་ནི་བཟུམ་མའི་གི་སྡིག་པའི་གི་ཏེ་བྱ་བ་ལེ་ཤ་བརྩམས་ཏེ་གི་སྦེ་ཏེ་ད་ཐབས་ཤེས་རྣམ་པ་སྣ་ཚོགས་སྡིག་པའི་གི་ད་ཐབས་ཤེས་རྣམ་པ་སྣ་ཚོགས་སྟོན་ཏེ་འགྱོ་བ་ཅིན་སྡིག་པའི་ལས་ངན་ད་ཨ་ནི་སྡིག་པ་འདི་ལེ་ཤ་བསགས་པའི་སྒང་ལས་ཨ་ནི་ལས་ངན་པ་འདི་ཏེ་མཚོ་བཟུམ་སྦེ་མཚོ་འདི་ཏེ་ཆུ་ག་ཅི་དེ་ནང་འཛུལ་སྒང་ལས་མཚོ་འབེབས་འོང་མས་པ་སྨོ། ཨ་ནི་བཟུམ་སྦེ་ང་བཅས་ལས་ངན་འདི་ཁ་གང་མི་སྒང་ལས་ལས་ངན་གྱི་མཚོ་ཆེན་ཟེར་མཚོ་འབེབས་ཏེ་འབད་ནི་ཅིག་ཡོད་གསུངམ་མས། ཨ་ནི་འབད་དེ་འོང་མི་སྒང་ལས་ཤེས་རིག་ལོངས་སྤྱོད་ལྡན་ཡང་བཟློག་པ་དཀའ་ཟེར། ཏེ་ཤེས་རིག་ལོངས་སྤྱོད་ལྡན་ཡང་གདོལ་པ་ཀྭ་ཡི་དཔེ་དེ་བཞིན། ག་ཏེ་ལྟད་མོ་དགོ་པས། ད་རེས་ནངས་པ་རྒྱལ་ཁབ་ཡར་རྒྱས་འགྱོ་འགྱོཝ་འདི་ཚུ་ནང་ལུ་ག་ཅི་གི་ཐད་ལས་འབད་ས་ཅི་རུང་དེ་ལས་གནམ་མེད་ས་མེད་ཡར་རྒྱས་འགྱོ་སྡོད་མི་འདི་ཚུ་ནང་ལུ་ལྟ་ཤིག། གནམ་མེད་ས་མེད་ཀྱི་དཀའ་ངལ། ད་ལྟོ་ར་དམག་གི་དཀའ་ངལ། ད་ལྟོ་ར་དེ་ལས་ག་ཅི་ལོ་ནད་ཡམས་ཀྱི་དཀའ་ངལ་ཨ་ནི་སྦེ་ཐོན་ཏེ་གི་སྦེ་འོང་མི་འདི་ཚུ་དེ་ཚུ་ནང་ལུ་ཤེས་རིག་འདུག། ལོངས་སྤྱོད་འདུག། ཤེས་རིག་ཡོན་ཏན་གྱི་ཐད་ལས་འབད་ས་ཅི་རུང་འཕྲུལ་རིག་གི་ཐད་ལས་འབད་ས་ཅི་རུང་དཔལ་འབྱོར་ལོངས་སྤྱོད་ཀྱི་ཐད་ལས་འབད་ས་ཅི་རུང་འགྲན་ཟླ་མེད་པའི་རྒྱལ་ཁབ་མས། ཨིན་རུང་སེམས་ཅན་སྤྱིར་བཏང་གི་ལས་ངན་གྱི་ཚོགས་ཆེན་འདི་འདུས་ཏེ་འོང་མི་ག་ལས་ཨ་ནི་ག་གིས་བཟློག་མི་ཚུགས་པས་པ། ཨ་ནི་གདོལ་པ་ཀྭ་ཟེར་མི་ཨ་ནི་མས། ད་སྨན་ལྗོངས་འབྲུ་ཡི་ཐང་དཀར་རྒོད་པོ་འདྲ་ཟེར་མས། ཆོས་སྲིད་ཟུང་གི་གཤོག་པའི་མཁའ་ལ་ལྡིང་། ད་ནི་ཆོས་ཀྱི་གཤོག་སྒྲོ་ཆག་ལ་ཁད། ཐང་དཀར་གཡང་ལ་ལྷུང་བ་མ་གྱུར་ཅིག་ཟེར། ད་དེ་གོ་རྒྱུ་འདུག། ང་བཅས་ར་སྨན་ལྗོངས་འབྲུག་གི་རྒྱལ་ཁབ་འདི་ཏེ་ཧེ་མ་ལས་ར་ཏེ་ད་སྦས་པའི་ཡུལ་སྦེ་ཨིན་མས། དེ་ནང་དེ་ཉིད་ལས་ཏེ་དུས་རབས་བརྒྱད་པ་ནང་ལུ་ཨོ་རྒྱན་སངས་རྒྱས་གཉིས་པ་བྱོན། ཏེ་ས་ཐམས་ཅད་ག་ཡི་ཞབས་ཀྱིས་བཅགས། བྱིན་གྱིས་བརླབས། གངས་མཚོ་བྲག་ཐམས་ཅད་ཆ་མཉམ་གཏེར་སྦ་ཨིན་མས། ཏེ་དེ་བཟུམ་སྦེ་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གི་གནས་བྱིན་རླབས་ཁྱད་པར་ཅན། དེ་ལས་ཏེ་དཔེར་ན་བུམ་ཐང་སྐུ་རྗེས་ཀྱི་བྲག་ལོ། དེ་ལས་ཕར་སྐུར་སྟོད་མོན་ཁ་ནེ་རི་སེང་གེ་རྫོང་ལོ། ཨ་ཇག་གི་གནས་ལོ། སྤ་རོ་སྟག་ཚང་ལོ། ཆུམ་ཕུག་ལོ། ད་དེ་བཟུམ་སྦེ་ཨ་ནི་འདི་ཚུ་ད་གུ་རུ་གི་གནས་གྱངས་ཁ་རྐྱབ་པ་ཅིན་ཏེ་བཅའ་ཡང་མི་ཚར། ཤར་ལུ་འབད་བ་ཅིན་ཏེ་ཡར་བལ་གླང་དར་ལོ་ཟེར་མི་འདི་ཚུ་ཆ་མཉམ་ཨོ་རྒྱན་གུ་རུ་རིན་པོ་ཆེ་གི་གནས། ཤར་ཆུ་གནས་དགོན་པ་ལོ་ཨིན་མས། ནཱ་ཐིམ་ཕུག་བཟུམ་ཅིག་འབད་རུང་ཟེར་རུང་ཏེ་ས་མ་འཛིན་ཁ་གི་བྲག་ཨ་ནི་འདི་ཚུ་ཏེ་མར་ཚ་ལུ་གི་གནས། ད་དེ་བཟུམ་སྦེ་ང་བཅས་ར་མར་ཏེ་ད་ལྷོ་མཚམས་ལུ་མར་འབད་བ་ཅིན་ཏེ་མར་ག་ཅི་ལོ་གཏུམ་དྲག་ཚངས་སྲས་ཁྲི་པ་ཨ་མི་གི་གནས། དེ་བཟུམ་སྦེ་ཡར་གསང་སྦས་ཁ་གི་ད་གུ་རུ་གི་གནས། ཨ་ནི་ཚུ་ལེ་ཤ་འདུག། ད་བུམ་ཐང་བཟུམ་ཅིག་འབད་བ་ཅིན་ཏེ་གནས་བསམ་གྱིས་མི་ཁྱབ་པ། ད་ཤར་ཕྱོགས་ཀྱི་ཁ་ཐུག་འབད་ས་ཅི་རུང་གྱངས་ཁ་མ་ཆོད་པའི་གནས། ང་བཅས་ར་ནུབ་ཕྱོགས་འབད་དེ་འབད་ས་ཅི་རུང་ད་གུ་རུ་རིན་པོ་ཆེ་གི་ཞབས་ཀྱིས་མ་བཅགས་པའི་གི་ས་བྱིན་གྱིས་མ་བརླབས་པའི་ས་མིན་འདུག། ད་ཨ་ནི་འབདཝ་ད་ལུ་ཨ་ནཱ་ལས་ཏེ་ད་ཚུར་སྦེ་རིམ་པ་བཞིན་དུ་ཏེ་ལྷག་པར་དུ་དུས་རབས་17པའི་ནང་ལས་ཏེ་ང་བཅས་ར་དེ་ལས་མོན་གྱི་ཡུལ་འདི་ལུ་འབྲུག་པའི་གི་ཡུལ་ཟེར་ཨིན་མས། མི་ལུ་འབྲུག་པ་ཟེར། ཆོས་ལུགས་ལུ་འབྲུག་པ་བཀའ་བརྒྱུད་ཟེར། རྒྱལ་ཁབ་ལུ་དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་བྱོན་འབད་ཞིནམ་ལས་ད་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་ད་ཨ་ནི་སྦེ་བཙུགས་བཙུགསཔ་ཨིན་པས་ལགས། ད་ཨ་ནི་དཔེ་བཞག་པ་ཅིན་སྨན་ལྗོངས་ཀྱི་འབྲུག་གི་རྒྱལ་ཁབ་འདི་དཔེ་བཞག་པ་ཅིན་བྱ་ཐང་དཀར་རྒོདཔོ་བཟུམ་ཅིག་ཨིན་ཟེར། ད་ཨ་ནི་ཐང་དཀར་རྒོདཔོ་འདི་ནམ་མཁའ་ལས་ཕར་འཕུར་ཏེ་འགྱོ་དགོ་པ་ཅིན་སྐྱོན་བར་ཆད་མེད་པར་ནམ་མཁའ་ལས་འཕུར་འགྱོ་དགོ་པ་ཅིན་ཁོ་གི་གཤོགཔ་གཡསཔ་དང་གཡོནམ་གཉིས་ཆ་ར་སྒྲིང་སྒྲིང་དགོ་གསུངམ་མས། གཤོགཔ་ཡ་གཅིག་འབད་བ་ཅིན་ཁོ་འཕུར་མི་ཚུགས། བྱ་ལས་མར་འབོ་ཏོ་རིལ་ནི་ཉེན་ཁ་ཡོད་ཟེར། ཨ་ནི་འབདཝ་ད་ང་བཅས་འབྲུག་རྒྱལ་ཁབ་འདི་བྱ་ཐང་དཀར་རྒོདཔོ་བཟུམ་ཅིག་ཨིན། ཆོས་དང་སྲིད་ཟེར་མི་འདི་ཨིན་མས། ཆོས་ཁྲིམས་དར་གྱི་མདུད་ཕུད་དང་རྒྱལ་ཁྲིམས་གསེར་གྱི་གཉའ་ཤིང་ཟེར་ཧེ་མ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱིས་ཏེ་ད་སྲོལ་བཙུགས་བཞག་མི་འདི་ཏེ་བྱ་ཐང་དཀར་རྒོདཔོ་འདི་གི་ཏེ་གཤོགཔ་མཐིལ་གཡས་གཡོན་གཉིས་བཟུམ་འདི་ཨིན་ཟེར། ཆོས་སྲིད་གཉིས་འདི། ད་ཨ་ནི་ཆོས་སྲིད་ཟུང་གི་གཤོགཔ་འདི་འདི་གིས་ཏེ་ཡར་ནམ་མཁའ་ལས་ཕར་ལྡིང་སྟེ་ད་ལྟོ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཟེར་མི་འབོར་ཉུང་ཉུང་རྒྱལ་ཁབ་ཀྱི་ས་ལས་འབད་ས་ཅི་རུང་ཆུང་ཆུང་ཨིན་ཏེ་འབད་ས་ཅི་རུང་འཛམ་གླིང་རྒྱལ་ཁབ་ནང་ལུ་ཏེ་སངས་རྒྱས་ཀྱི་བསྟན་པ་དར་ཡུལ་བདེ་སྐྱིད་ལྡན་པའི་ཡུལ་ཟེར་ཏེ་ཡོངས་གྲགས་སྦེ་ཡོད་མི་འདི་ཚུ་མས། ད་ནི་ཆོས་ཀྱི་གཤོག་སྒྲོ་ཆག་ལ་ཁད་ཟེར། ད་ཆོས་ཀྱི་བསྟན་པ་འདི་མར་ཉམས་སུ་ཉམས་སུ་ཉམས་སུ་འགྱོ་དགོ་ལས་ཏེ་བྱ་ཐང་དཀར་རྒོད་པོའི་གི་གཤོགཔ་ཡ་གཅིག་འདི་ཏེ་ཡུདཔ་ཅིག་མར་ཧ་ལམ་ཏེ་ཆག་འགྱོ་ནི་གི་ལྷོད་སོ་ནུག་ཟེར། ད་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཆོས་ཀྱི་སྣང་བ་མེད། ད་དེ་ཚུ་ཆོས་ཀྱི་ལོ་རྒྱུས་སླབ་སྡོད་པ་ཅིན་ང་བཅས་རྒྱལ་ཁབ་ག་དེ་སྦེ་ཡར་རྒྱས་བཏང་ནི་ཏེ། དེ་སྦེ་འབད་བ་ཅིན་ཏེ་རྒྱལ་ཁབ་མ་པ་ལས་ཡར་རྒྱས་འགྱོ་མི་བདེན་ཟེར། ད་ཨ་ནི་སྦེ་ཆོས་གཙོ་བོ་བཏོན་སྡོད་མི་གི་རྒྱལ་ཁབ་འདི་ཚུ་ནང་ལུ་རྒྱལ་ཁབ་ཡར་རྒྱས་འགྱོ་ཡི་ཟེར་མིན་ནུག་ཟེར། ད་ཧེ་མ་ཡང་ཏེ་ཨ་ནི་སྦེ་ང་བཅས་ར་ཡར་ཁྱིམ་ཚང་གི་རྒྱལ་ཁབ་འདི་ཚུ་ཡང་ཨ་ནི་སྦེ་ཏེ་ཆོས་གཙོ་བོ་བཏོན་མི་ཟེར་ཨ་ནི་སྦེ་སྡོད། ཏེ་སྲིད་ཀྱི་ལམ་ལུགས་ག་ནི་ཡང་མེད་པར་ཏེ་རྒྱལ་ཁབ་འདི་ཨ་ནི་སྦེ་ཏེ་མར་ཉམས་འགྱོ་འགྱོཝ་མས་ཟེར། ད་ང་བཅས་ར་ཡང་ཏེ་དེ་སྦེ་སྡོད་པ་ཅིན་ད་མ་ང་བཅས་ཀྱི་རྒྱལ་ཁབ་འདི་ཨ་ནི་སྦེ་འགྱོ་འོང་ཟེར། ད་ལོ་རྒྱུས་ལ་ལུ་ཅིག་གི་ལོ་རྒྱུས་ཨ་ནི་སྦེ་སླབ་ཨིན་མས་པ་ལགས། ད་ཨ་ནི་སྦེ་སླབ་སྟེ་འོངམ་ད་ལུ་ད་ནི་ཆོས་ཀྱི་གཤོག་སྒྲོ་ཆག་ལ་ཁད་ཟེར། ད་ཆོས་ཀྱི་གཤོག་མཐིལ་འདི་མར་ཆག་ནི་གི་ལྷོད་སོ་ནུག། ཏེ་ག་དེམ་ཅིག་སྦེ་ཆོས་ཀྱི་གཤོག་མཐིལ་འདི་མེད་པར་སྲིད་རྐྱངམ་གཅིག་གུ་སྦེ་འགྱོ་བ་ཅིན་ཏེ་བྱ་གཤོགཔ་གཅིག་མེད་པར་ཏེ་གཤོགཔ་ཡ་གཅིག་སྦེ་འཕུར་འགྱོ་དོ་བཟུམ་ཅིག་ཨིན་པས་ཟེར། དེ་འབད་ནི་འདི་གིས་ཐང་དཀར་གཡང་ལ་ལྷུང་བ་མ་གྱུར་ཅིག་ཟེར། ཨ་ནི་བྱ་ང་བཅས་ཀྱི་སྨན་ལྗོངས་ཆོས་ལྡན་རྒྱལ་ཁབ་འདི་བྱ་ཐང་དཀར་རྒོད་པོ་ཨིན། ཨ་ནི་ཐང་དཀར་རྒོད་པོ་གི་གཤོགཔ་གཡས་གཡོན་གཉིས་འདི་ཆོས་དང་སྲིད་གཉིས་འདི་ཨིན། དེ་གཉིས་འདྲ་འདྲ་སྦེ་ར་ཏེ་ཡར་རྒྱས་བཏང་རུང་འདྲ་འདྲ་བཏང་དགོ་ཟེར། ད་ཆོས་འདི་ལུ་སྣང་མེད་བཏང་སྟེ་གི་སྦེ་དེ་ལས་ང་བཅས་ར་སྲིད་རྐྱངམ་གཅིག་གི་ཏེ་དབང་དུ་ལུ་ཐལ་བ་ཅིན་ཏེ་དེ་གིས་ཏེ་ང་བཅས་ཀྱི་རྒྱལ་ཁབ་འདི་ད་ཡར་རྒྱས་བཏང་ནི་ཨིན་རུང་འདྲ་ད་སྒྲིང་སྒྲིང་སྦེ་བཞག་ནི་རུང་ལཱ་ཁག་ཅིག་འོང་ཟེར། དེ་འབད་ནི་འདི་གིས་ད་ནི་ཆོས་ཀྱི་གཤོག་སྒྲོ་ཆག་ལ་ཁད། གཤོག་སྒྲོ་ཆག་ལ་ཁད། གཡང་ཁ་ཐང་དཀར་གཡང་ལ་ལྷུང་བ་མ་གྱུར་ཅིག་ཟེར། བྱ་ཐང་དཀར་རྒོད་པོ་འདི་ཏེ་ད་སྨན་ལྗོངས་ཆོས་ལྡན་གྱི་རྒྱལ་ཁབ་འདི་ཕྱོགས་གཅིག་གི་ཁ་ཐུག་ལུ་དཔེར་ན་བྱ་འདི་གཤོག་མཐིལ་ཡ་གཅིག་མེད་པ་ཅིན་ཏེ་གཤོག་མཐིལ་ཡ་གཅིག་གི་ཁ་ཐུག་ལུ་མར་གཡོ་ཡར་འོང་བ་སྨོ། བྱག་ལས་མར་ལྷུང་སྟེ་ཡར་འོང་། ཨ་ནི་བཟུམ་སྦེ་ཏེ་ད་ཆོས་སྲིད་གཉིས་ད་ཚུན་ཚོད་ནང་འཁོད་ང་བཅས་ར་རྒྱལ་ཁབ་འདི་རིང་འགྲུལ་ཡོད་མི་འདི་ཆོས་སྲིད་གཉིས་འདི་གཅིག་གྲོགས་གཅིག་གིས་འབད་དེ་གིས་སྦེ་ཨིན་མས། ཆོས་ཁྲིམས་འདི་གི་ཁ་ཐུག་ལས་ལྷ་དཀོན་མཆོག་གསུམ་ངོ་ཤེས། ལས་དགེ་སྡིག་ངོ་ཤེས། ཏེ་ཆོས་ཀྱི་རྗེས་སུ་འབྲང་མི་འདི་ཚུ་ལུ་ཏེ་དགེ་སྡིག་བླང་དོར་ལ་སོགས་པ་ད་ངོ་ཤེསཔ་བཟོ། སྲིད་ཀྱི་ཁ་ཐུག་ལས་ང་བཅས་ར་རང་བཙན་འདི་ཚུ་སྒྲིང་སྒྲི་སྦེ་བཏང་སྟེ་སྦེ་དཔལ་འབྱོར་གྱི་གནས་སྟངས་ཨིན་རུང་ཡང་འདྲ་ཨིན་ཅི་མིན་ཅི་སྡིག་པ་དང་འདྲེས་ཏེ་འབད་མ་དགོ་པར་ཐབས་ཤེས་འདྲཝ་མ་འདྲཝ་སྣ་ཚོགས་བཏོན། ད་ཨ་ནི་སྦེ་ཏེ་རྒྱལ་ཁབ་འདི་ཏེ་ད་ཨ་ནི་སྦེ་སྒྲིང་སྒྲི་སྦེ་སྡོད་སྡོདཔ་ཨིན། ད་ཆོས་ཀྱི་གཤོག་སྒྲོ་འདི་ཆག་ནི་གི་གདོང་ཁ་གུ་ལྷོད་སོང་ཟེར། ག་དེམ་ཅིག་སྦེ་ཏེ་དེ་ལས་ཆོས་ཀྱི་གཤོག་སྒྲོ་འདི་ད་ཆག་ཡར་སོང་འདྲཝ་ཅིག་འབད་བ་ཅིན་ད་བྱ་ཐང་ཁ་རྒོད་པོ་འདི་གཡང་ལུ་ལྷུང་ནི་གི་ཉེན་ཁ་འདུག། ད་ཨ་ནི་ལྷུང་མ་བཅུག་ཅིག་ཏེ་འབད་དགོ་ཟེར། ད་ང་ད་རེས་ཨ་ནཱ་བཞག་དགོཔ་བཟུམ་ཅིག་འདུག། ད་ད་རེས་བཟུམ་ཅིག་འབད་བ་ཅིན་ཤོ་ལོ་ཀ་23 ད་22་23རྫོགས་སོང་ནུག་ལགས། ད་ད་ལྟོ་འདི་ནཱ་ལས་མར་ཧ་ལམ་ཅིག་ཡོད། ཏེ་ད་ནཱ་ལས་མར་གོ་ལེ་གོ་ལེ་སྦེ་ང་བཅས་ར་གིས་དུས་ཚོད་ཐོབ་ད་ཐོབ་ད་སྦེ་སྨོ་ཤིག་ལགས། ཏེ་ཨིན་ཅི་མིན་ཅི་ད་ཉིནམ་ཨ་ནེམ་ཅིག་ནང་མཇུག་བསྡུ་དགོ་ཟེར་མེད། ཏེ་ནམ་མཇུག་བསྡུ་ཚུགས་རུང་ཏེ་ད་ཞིབ་ཞིབ་སྦེ་ཏེ་ལེགས་ཤོམ་སྦེ་བཤད་དེ་གིས་འབད་བ་ཅིན་ང་བཅས་ར་ཀུན་ལུ་ཕན་པའི་གི་ཏེ་རྩ་བའི་བླ་མའི་གི་ཞལ་གདམས་ཨིན་པས། ཏེ་ད་ང་བཅས་ར་བོད་པའི་གི་གཙང་མ་ཅིག་ཡོད་པ། ཏེ་གླུ་འདི་དོན་དག་གོ་བ་ཅིན་ཏེ་རྣ་ཡི་གི་བདུད་རྩི་ཨིན། མ་གོ་སྙིང་གི་ཚེར་མ་ཨིན་ཟེར་མས། གླུ་གོ་ན་རྣ་ཡི་བདུད་རྩི་རེད། མ་གོ་སྙིང་གི་ཚེར་མ་རེད་ཟེར། ཏེ་ད་ལྟོ་སྐྱབས་རྗེ་རྡོ་རྗེ་འཆང་གིས་གསུངས་མི་འདི་རང་གིས་ལེགས་ཤོམ་སྦེ་ཏེ་ཉན་པ་ཅིན་བླང་དོར་གྱི་གནས་ཚེ་འདི་ཕྱི་གཉིས་ལུ་ཕན་པའི་གི་གདམས་ངག། ཏེ་ད་ང་བཅས་ཀྱི་མི་ལུས་རིན་པོ་ཆེ་འདི་ཏེ་དོན་དང་ལྡན་པ་རྒྱལ་ཁབ་འདི་ཆོས་ལྡན་ཨིན་པ་ལུ་ཨིན་པ་ལྟར་དུ་སྦེ་བཞག་ནི་གི་ཁེ་ཕན། ད་དེ་ཚུ་ཏེ་ད་འབྱུང་ཁུངས་མེད་པའི་བློ་མེད། ཏེ་དེ་ཅིག་ཚུ་མིན་ནུག་ཟེར་བ་ཅིན་ཏེ་ད་གནམ་མེད་ས་མེད་ཅིག་ཨུ་ཚུགས་རྐྱབ་ནི་མིན་རྐྱབ་ཐབས་མིན་ནུག་པ་ཏེ་སྨོ་ཤིག། ཨིན་ཅི་མིན་ཅི་ཁྱོད་དགའ་རུང་ཏེ་ཨ་ནཱ་ལུ་གསུངས་མི་བསླབ་བྱ་ལྟར་དུ་སྦེ་འབད་དགོ་མ་དགའ་རུང་འབད་དགོ་ཟེར་འགྱོ་མི་བཏུབ་པས་ལགས། ཏེ་ད་ང་བཅས་ར་མཁས་དབང་དགེ་འདུན་ཆོས་འཕེལ་གྱིས་གསུངས་དོ་བཟུམ་སྦེ་ཏེ་འབྲོག་པ་རྣམས་ལ་ཕག་ཤ་ཟ་བ་དང་ཞིང་པ་རྣམས་ལ་མར་ཁུ་འཐུང་བ་གཉིས། མི་འདོད་བཙན་གྱིས་བཀག་པའི་དོན་ཡང་མེད། འདོད་ན་བཙན་གྱིས་བཀག་པའི་དོན་ཡང་མེད། མི་འདོད་ནན་གྱིས་བསྐུལ་བའི་དོན་ཡང་མེད་ཟེར་རང་གི་སོ་སོ་གི་ཏེ་འདོད་པ་ལུ་རག་ལས་པས། ཁ་ཆེ་བུ་ལུགས་ཀྱི་གཏམ་གྱི་ནང་ལས་བཤད་དོ་བཟུམ་སྦེ་ཨིན་མས། ཏེ་ད་ཁ་ཆེ་བུ་ལ་དེ་ལས་བསླབ་བྱ་བཤད་ཉན་འདོད། ཉན་དང་མི་ཉན་བུ་ཡི་ད་བློ་འདོད་ཡིན་ཟེར་ད་སླབ་དོ་བཟུམ་སྦེ་ད་དེ་ཚུལ་བཞིན་དུ་དོན་དང་མཐུན་མས། ཏེ་དོན་དང་མཐུན་མས། ཏེ་རང་ལུ་ཕན་ནི་མས་མནོ་བ་ཅིན་ཏེ་རང་གིས་དེ་ཏེ་ལེགས་ཤོམ་སྦེ་ཉན། ཏེ་ལག་ལེན་བསྟར་ནི་མས་ལགས། ཉན་མི་བཞག་ཙམ་ཅིག་གིས་མི་བཏུབ་པས། ལག་ལེན་བསྟར་ནི་འདི་ཁག་ཆེ་བས། ད་དེ་ལས་ད་དེ་ཚུ་ཏེ་ད་མི་རེ་རེ་རེ་སླབ་ཚད་ཅིག་འབད་དགོ་འབད་མི་ཚར་མནོ་བ་རུང་ཡང་ད་དེ་ནང་ལུ་གནམ་མེད་ས་མེད་བྱ་ཐབས་ག་ནི་ཡང་མེདཔ་ཅིག་གུ་ལྷོདཔ་མས་ཟེར་ཞུ་དོ་ལགས། ལགས་སོ། ད་རེས་ཀྱི་མཚམས་མ་ནཱ་བཞག་གེ་ཟེར་ཞུ་དོ།